པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཤོམ་སྒང་རྫོང་ཁག་ནང་གཟིགས་སྐོར་གནང་བའི་བསྒང་ར་འདུག། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་ཀྱི་གཞི་བཙུགས་གཙོ་འཛིན་ཨིན་མས། ཁ་ཙ་གཟིགས་སྐོར་ཉིནམ་དང་པའི་ནང་མི་དབང་རྒྱལ་ཡུམ་མཆོག་གིས་བྱོ་ཁ་རྒེད་འོག་ནང་བྱོན་ཏེ་བྱོ་ཁ་ཀྲོང་དང་ཀ་མ་ཏི་དེ་ལས་སྐྱབས་ལྡན་པ་དང་འབར་སྤུངས་ནམ་མི་སྒང་དེ་བཟུམ་སྦེ་ད་ལི་སྤྱི་འོག་གི་མི་སྡེའི་འཐུས་མི་ཚུ་དང་ཕྱད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་ལུ་ལྟོ་ཁ་དང་གསོལ་རས་ཚུ་ཡང་གནང་ནུག། ཏེ་སྤྱི་ལོ་2003ལུ་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་མི་ལས་ཚུར་རྒྱབ་སྐྱོར་འབད་ནི་འགོ་བཙུགས་མི་རྫོང་ཁག་འགོ་དང་པ་དག་པ་ཅིག་གི་གྲས་ལས་གཅིག་གཞལམ་སྒང་རྫོང་ཁག་འདི་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་གཞི་ཚོགས་འདི་གིས་བྱོ་ཁ་རྒེད་འོག་ནང་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཡུན་བརྟན་གྱི་མི་སྡེ་གོང་འཕེལ་བཏང་ནི་གི་དོན་ལས་གཞི་བསྒྱུར་གྱི་ཐབས་ལམ་ལེ་ཤ་ཅིག་ར་འགོ་འདྲེན་འཐབ་ནུག། དེ་ཡང་ད་ལི་ལུ་སྤྱི་ལོ་2015ལུ་གློག་ཤུགས་ཀི་ལོ་ཝཊ་17འབད་མི་གློག་མེ་འཕྲུལ་ཁང་ཅིག་གཞི་བཙུགས་འབད་མི་དང་བསྟུན་ཁྱིམ་གུང་པ་30ལུ་གཙང་སྦྲ་དང་ལྡན་པའི་ནུས་ཤུགས་བཀྲམ་ནི་ནང་ཕན་ཐོགས་ཏེ་འདུག། དེ་བཟུམ་སྦེ་བཟའ་ཚང་180ལུ་སྡོད་ཁྱིམ་གྱི་གནས་སྟངས་ཚུ་ཡར་དྲག་བཏང་ཡོད་པའི་ཁར་སྤྱི་འོག་ལྔ་ནང་ཆབ་གསང་ཚུ་ཡང་རྐྱབ་ཡོདཔ་ད་ལས་འགུལ་འདི་ཚུ་ལུ་མ་དངུལ་རྒྱབ་སྐྱོར་འདི་ཡང་གོང་འཕེལ་མཉམ་འབྲེལ་པ་ཚུ་གིས་འབད་ནུག། ད་རྒྱལ་ཡུམ་རིན་པོ་ཆེ་ནཱ་ཞབས་ཀྱིས་མ་བཅགས་ཏེ་འབད་རུང་ཡང་ཐུགས་ཀྱིས་མཁྱེན་ཏེ་གིས་སྦེ་ཏེ་ད་རེས་ཚུན་ཚོད་རིང་ཁར་ལུ་ང་བཅས་བྱོ་ཁ་རྒེད་འོག་ནང་ལུ་སྡོད་ཁྱིམ་གྱི་སྐྱིད་སྡུག་འདི་ཧ་ལམ་སྤྱི་འོག་ལྔ་ཆ་ར་ནང་ལུ་མ་གནང་བའི་ཧེ་མ་ད་གནམ་ལོ་2015་16གི་ནང་ལུ་ད་ད་ལི་སྤྱི་འོག་གི་ནང་ན་ད་ཆུ་ལས་བརྟེན་པའི་གི་གློག་མེ་ཏེ་ཤི་སུ་གནང་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ཐོགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འཕྲོ་མཐུད་དེ་སྦེ་སྤྱི་འོག་ལྔ་ནང་ལུ་བསྡོམས་ཀྱིས་ཏེ་ཁྱིམ་གུང་པ་180ནང་ལུ་ཏེ་སྡོད་ཁྱིམ་གྱི་སྐྱིད་སྡུག་གནང་སྟེ་གིས་མི་འདི་རྩ་བ་རང་རྒྱལ་ཡུམ་རིན་པོ་ཆེ་གིས་ཏཱ་ར་ཡ་ན་ཤི་སུ་ཨིན་པས། ཨ་ནི་ནང་ལུ་ཏེ་དབུ་ཁྲིདཔ་འདི་མི་དབང་རྒྱལ་ཡུམ་མ་གཅིག་མཆོག་ཨིནམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་གཞི་ཚོགས་འདི་གིས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གོང་འཕེལ་མ་དངུལ་གྱི་རྒྱབ་སྐྱོར་བརྒྱུད་དེ་ཚར་བཟོའི་ཐོན་སྐྱེད་དང་ཚོང་ལམ་ཡར་དྲག་བཏང་ནི་གི་དོན་ལས་ཚར་བཟོ་གི་ཚོང་ལཱ་གོང་འཕེལ་ལས་འགུལ་དང་ལག་རྩལ་སྦྱོང་བརྡར་དེ་ལས་ཐོན་སྐྱེད་གོང་འཕེལ་དང་སྡེ་ཚན་ཚུ་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན་མས། དང་ཕུ་ལས་ར་རོགས་ཕམ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་བཟོ་སྟེ་གིས་སྦེ་ཏེ་ཡོད་པའི་གི་ཚར་གྱི་ཅ་ཆས་ད་ཧེ་མ་འབད་བ་ཅིན་ང་བཅས་ཀྱིས་དང་ཕུ་རུ་བང་ཅུང་དེ་ལས་པ་ལང་དེ་ལས་དེ་དང་འདྲ་བའི་གི་ཏེ་ང་བཅས་ར་ལག་ཤུབས་ཨ་ནི་ཚུ་རྐྱངམ་ཅིག་ལས་ཀྱིས་བཟོ་སྡོད་ནུག་པ་ལགས། ད་འབདཝ་ད་ལུ་ད་ཨ་ནི་ད་ང་བཅས་ཏཱ་ར་ཡ་ན་ཤི་སུ་གི་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ད་ལྟོ་ང་བཅས་ཀྱི་ཤིང་ཏོག་འདི་ཚུ་དེ་ལས་ང་བཅས་ཀྱི་ཊི་ཤུ་བོགསི་འདི་ཚུ་དེ་ལས་ང་བཅས་ཀྱི་ཉོ་ཚོང་རྐྱབ་ནི་གི་དོན་ལས་ཤོ་པིང་བཱསི་ཀེཊ་འདི་ཚུ་ད་ཨ་ནི་ཚུ་འདྲ་མིན་སྣ་ཚོགས་སྦེ་ད་ཨ་ནི་སྦེ་བཟོ་སྦེ་སྦེ་ད་ད་ལྟོ་ཚོང་འབྲེལ་གྱི་གནས་སྐབས་འདི་ཚུ་ཡང་ད་རུང་ཏཱ་ར་ཡ་ན་གིས་སྦེ་འགོ་འདྲེན་ཐོག་ལུ་སྦེ་ད་ག་ཏེ་བཙོང་རུང་བཙོང་ཆོག་ཆོག་སྦེ་ད་གོ་སྐབས་བཟོ་གནང་། དེ་འདི་ནང་དེ་ནི་ལས་ད་ང་བཅས་ནཱ་ལུ་ ཚར་དང་ཟ་བའི་གི་ཅ་ཆས་ག་ཅི་བཟོ་སྟེ་ར་འབད་རུང་ད་འདི་ཚུ་ང་བཅས་ར་གིས་ད་ཨ་ཙི་ཅིག་ད་གསརཔ་སྦེ་བཟོ་ནི་གི་ཆེད་དུ་སྦེ་ཏེ་ཏཱ་ར་ཡ་ན་གི་ཁ་ཐུག་ལས་རོགས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་ང་བཅས་ནཱ་ལས་ཐེངས་གསུམ་དེ་ཅིག་ཏེ་མར་ཨིན་ཌི་ཡ་ལུ་ཏེ་སྦྱོང་བརྡར་གྱི་གནང་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་སྦེ། དེ་མ་ཚད་ཏཱ་ར་ཡ་ན་གཞི་ཚོགས་ཀྱིས་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གིས་མ་དོ་བར་ནད་ཡམས་ཀྱི་དུས་ཚོད་ཁར་དང་དེ་གི་ཤུལ་ལས་འཕྲོད་བསྟེན་དང་ལྡན་པའི་བཞེས་སྒོ་བཟའ་ཐངས་ཚུ་ཡར་དྲག་བཏང་ནི་གི་དོན་ལུ་ཟས་བཅུད་དང་འཕྲོད་བསྟེན་གྱི་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་གཞི་ཚོགས་འདི་གིས་དངུལ་འབྲེལ་བྱུང་བའི་ལས་རིམ་གྱིས་ཡང་རྒེད་འོག་འདི་ནང་ཞབས་ཏོག་ཚུ་བྱིན་མི་དང་བསྟུན་ཚོང་ལཱ་ཆུང་བ་གི་དོན་ལས་སྐྱིན་འགྲུལ་གྱི་རྒྱབ་སྐྱོར་ཚུ་འབད་ཚུགས་ཏེ་འདུག། དེ་དང་གཅིག་ཁར་འཛམ་གླིང་བཟའ་སྤྱོད་ལས་རིམ་དང་སོ་ནམ་ལྷན་ཁག་དང་མཉམ་འབྲེལ་འབད་དེ་གནམ་གཤིས་དང་མཐུན་པའི་སོ་ནམ་དང་ཟས་བཅུད་ཤེས་ཡོན་དེ་ལས་ཨམ་སྲུ་དང་ཨ་ལུ་ཚུ་ལུ་དབང་ཆ་བྱིན་ནི་གི་ལས་འགུལ་ཅིག་ཡང་འགོ་བཙུགས་ནུག། ཏེ་གཞི་ཚོགས་འདི་གིས་ཡུན་བརྟན་ཐབས་ལམ་ཚུ་བརྒྱུད་དེ་གྲོང་གསེབ་ཀྱི་མི་སྡེ་ཚུ་ཉེན་སྲུང་དང་ལྡན་པའི་ཁར་འབྲེལ་ཚུགས་ཡར་དྲག་བཏང་ནི་གི་དོན་ལས་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། མི་དབང་རྒྱལ་ཡུམ་མཆོག་གི་ཉིནམ་བཞི་གི་གཟིགས་སྐོར་ལས་རིམ་ནང་ད་རུང་རྒེད་འོག་དང་སློབ་གྲྭ་ཚུ་ནང་ལས་ཕར་གཟིགས་ཞིབ་གནང་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། སྤ་རོ་FC གིས་སྤྱི་ལོ་2025དང་2026ལོའི་AFC Challenge League གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་AFC གི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་དོ་འགྲན་འབད་ནིའི་གོ་སྐབས་ཐོབ་མི་འདི་ད་ལྟོ་ཚུན་ཚོད་ཀྱི་བར་ན་གྲུབ་འབྲས་སྦོམ་ཤོས་ཅིག་ཨིན་མས། ད་རེས་སྤ་རོ་FC གིས་འགྲན་བསྡུར་འདི་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་སྡེ་ཚན་ཁག་གི་འགྲན་བསྡུར་འདི་ཡང་ད་རེས་ཀྱི་གཟའ་ཉིམ་ལས་འགོ་བཙུགས་ཏེ་ཐིམ་ཕུག་ལྕང་གླིང་མི་ཐང་ནང་སྦེ་རྩེད་འགྲན་འབད་ནིའི་ལས་རིམ་འདུག། རྒྱལ་སྤྱིའི་རྩེད་འགྲན་པ་11བརྩིས་ཏེ་རྩེད་འགྲན་པ་23ཡོད་མི་སྤ་རོ་FC གིས་ཧེ་མའི་གཟའ་ཟླཝ་གི་ཚེ་སྤ་རོ་གི་རྩེད་ཐང་ནང་སྦྱོང་བརྡར་ཚུ་མཇུག་བསྡུ་བའི་ཤུལ་མ་ད་རེས་ཐིམ་ཕུག་ལུ་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་འགྲན་བསྡུར་གྱི་སྡེ་ཚན་ཀ་བོའི་ནང་སྤ་རོ་FC བརྩིས་ཏེ་རྐང་རྩེད་སྡེ་ཚན་བཞི་ཡོདཔ་ད་ཁོང་སྡེ་ཚན་རེ་རེ་གིས་གཞན་མི་སྡེ་ཚན་དང་གཅིག་ཁར་རྩེད་འགྲན་ཁག་རེ་འབད་ནི་ཨིན་མས། འགྲན་བསྡུར་གྱི་རྩེད་འགྲན་དྲུག་ཆ་ར་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ཏེ་སྤ་རོ་FC གིས་རྩེད་འགྲན་དང་པ་ར་གཟའ་ཉིམ་གི་ཚེ་ཨོ་མཱན་གྱི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་དེ་གི་ཤུལ་ལས་གཟའ་ལྷགཔ་གི་ཚེ་ཏུརཀ་མེ་ནི་སི་ཐན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་སྦེ་འདུག། དེ་ལས་རྩེད་འགྲན་མཇུག་ར་ཤུལ་མའི་གཟའ་སྤེནམ་གི་ཚེ་ཀིར་གིས་སི་ཐན་གྱི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་པ་ཚུ་གིས་འབད་བ་ཅིན་སྡེ་ཚན་གྱི་དབྱེ་ཁག་ནང་དོ་འགྲན་ལེགས་ཤོམ་སྦེ་འབད་དེ་ཀོ་ཊར་ཕའི་ནལསི་ནང་གོ་སྐབས་ལེན་ཚུགས་པའི་རེ་བ་ཡོད་ཟེར་བཤད་ཅི། We are very confident because we are working hard. སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ལས་བློ་སྟོབས་དང་སེམས་ཤུགས་ཚུ་ཐོབ་སྟེ་ཡོད། མ་གཞི་འགྲན་བསྡུར་འདི་འཇམ་ཏོང་ཏོ་ཅིག་མི་འོང་ནི་ཨིན་རུང་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ནི་གི་དོན་ལས་སྦྱོང་བརྡར་ཚུ་བརྩོན་ཤུགས་བསྐྱེད་དེ་ར་འབད་དོ། ཏེ་འགྲན་བསྡུར་འདི་སྤ་རོ་FC གི་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཨིནམ་ལས་འབྲུག་པའི་མིང་གཏམ་འདི་ཡར་དྲག་བཏང་ནི་ཨིན། ང་བཅས་ར་ཕྱི་རྒྱལ་གྱི་རྐང་རྩེདཔ་ཅིག་ཨིན་རུང་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ཚུགས་པ་ཅིན་དཔའ་ཉམས་སྦོམ་བྱུང་། Then we qualified to the next stage. My personal goal is to qualify for. ངེ་གི་དམིགས་ཡུལ་འདི་ཀོ་ཊར་ཕའི་ནལསི་ནང་གོ་སྐབས་ལེན་ནི་འདི་ཨིན། ཨིན་རུང་ང་བཅས་སྡེ་ཚན་གྱི་དབྱེ་ཁག་ནང་སྡེ་ཚན་དྲག་ཤོས་གསུམ་ཡོདཔ་ལས་ཨིན་ཅི་མིན་ཅི་ར་རྒྱལ་ཁ་ཐོབ་དགོཔ་ཁག་ཆེ། ཏེ་ང་ར་ཡུ་རོབ་ལུ་རྩེད་ཡོད་པའི་ཉམས་མྱོང་ཚུ་ཡོདཔ་ལས་ངེ་གི་ཉམས་མྱོང་ཚུ་སྡེ་ཚན་གྱི་དོན་ལུ་གནམ་མེད་ས་མེད་ཁག་ཆེ། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད། I have confidence for the tournament. རྐང་རྩེད་ཀྱི་གནས་སྟངས་འདི་བལྟ་བ་ཅིན་ད་རྒྱལ་ཁབ་ནང་ལུ་ད་ང་བཅས་སྤ་རོ་FC བཟུམ་ཅིག་གིས་འདི་བཟུམ་མའི་འགྲན་བསྡུར་ནང་བཅའ་མར་གཏོགས་ཚུགསཔ་ད་ལུ་ཏེ་རྒྱལ་ཁབ་ཀྱི་རྐང་རྩེད་ཀྱི་སྤུས་ཚད་འདི་ཡར་འགྱོ་བའི་རྟགས་མཚན་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་གིས་མ་དོ་བར་ཏེ་ལེགས་ཤོམ་སྦེ་མནོ་བསམ་བཏང་བལྟ་བ་ཅིན་ད་ང་བཅས་མ་འོངས་པའི་གི་ཨ་ལོ་འདི་ཚུ་ལུ་ཡང་དཔེ་སྟོན་བཏུབ་ཅིག་སྦེ་ད་ང་བཅས་འབྲུག་རྒྱལ་ཁབ་ནང་ར་འགོ་འདྲེན་འཐབ་ནི་དེ་གིས་ཏེ་ང་བཅས་ཨ་ལོ་འདི་ཚུ་ལུ་ཡང་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། ཏེ་སྤ་རོ་FC གིས་ནོག་ཨའུཊ་གི་སྐོར་ཐེངས་ནང་ལྷོད་དགོ་པ་ཅིན་སྡེ་ཚན་གྱི་དབྱེ་ཁག་ནང་ལས་རྒྱལ་ཁ་ཐོབ་དགོ་ནི་དང་ཡང་ཅིན་ཨང་གཉིས་པ་ཚུ་གི་གྲས་ལས་སྡེ་ཚན་དྲག་ཤོས་ཅིག་སྦེ་ཐོན་དགོ་ནི་ཨིན་མས། འགྲན་བསྡུར་དེ་ནང་རྐང་རྩེད་སྡེ་ཚན་21གིས་སྡེ་ཚན་གྱི་དབྱེ་ཁག་ལྔ་ནང་དོ་འགྲན་འབད་དོ་ཡོདཔ་ཨིན་མས། དེ་ནང་ལས་སྡེ་ཚན་དྲག་ཤོས་བརྒྱད་ཀྱིས་སང་ཕོད་སྤྱི་ཟླ་གསུམ་པ་དང་བཞི་པའི་ནང་འགོ་འདྲེན་འཐབ་ནི་ཨིན་མི་ཀོ་ཊར་ཕའི་ནལསི་གི་སྐོར་ཐེངས་ནང་གོ་སྐབས་ཐོབ་ནི་ཨིན་མས། ཏེ་ག་དེམ་ཅིག་སྦེ་སྤ་རོ་FC གིས་ནོག་ཨའུཊ་གི་སྐོར་ཐེངས་ནང་ལྷོད་པ་ཅིན་འབྲུག་པའི་རྐང་རྩེད་ལས་རིམ་ནང་བྱུང་རབས་ཅན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ཁ་ཐོར་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་བུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་རྒྱལ་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པདྨ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་ལྷན་ཁག་དང་ལས་སྡེ་ལས་ཁུངས་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117004དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07791936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་བཅའ་ཤོག་བཀྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཐ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3་5་6་12་14་15་16དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་འགལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་འདྲེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTPཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་སྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDBeKYCགི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མར་ཁུའི་འབོར་ཚད་གནས་ཚད་དང་ལྡནམ་མེད་པའི་སྐོར་ལས་མི་མང་ལུ་སྤྱི་ཟླ་10པའི་སྤྱི་ཚེས་1ལུ་གསལ་བསྒྲགས་འབད་དེ་ཡོདཔ་བཞིན་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་ལུང་ཕྱོགས་བཟོ་གྲྭ་ཚོང་ལས་དང་ལག་གཡོག་གི་ཡིག་ཚང་མཉམ་འབྲེལ་འབད་དེ་དེ་གི་སྐོར་ལས་བརྟག་ཞིབ་འབད་ཡི་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཚོང་པ་ཚུ་གིས་ཧེ་མ་ལས་ཡོད་པའི་ཐོན་སྐྱེད་ཚུ་བཀྲམ་སྤེལ་པ་ཚུ་ལུ་སྤྲོད་ཐབས་མེདཔ་ལས་ཐོན་སྐྱེད་ལྗིད་ཚད་ཀི་ལོ་གརམ་དང་གརམ་ཚུ་ངེས་ཏིག་བཟོ་ཞིནམ་ལས་གསལ་སྟོན་འབད་དེ་ལྗིད་ཚད་དང་འཁྲིལ་བའི་གོང་ཚད་རྐྱབ་དགོ་ཟེར་ཨིན་མས། དེ་བཟུམ་སྦེ་དབང་འཛིན་གྱི་ཧོངས་ལས་དོགས་སེལ་འབད་ནི་ཡོད་མི་དེ་ཡང་ First Choice 3000 ml དང་5000 ml། Blue Poppy 3000 ml དང་5000 ml། Bengal Gold 3000 ml དང་5000 ml ཚུ་ཚོང་འབྲེལ་འཐབ་ཐག་མ་ཆོདཔ་བཟོ་མི་དེ་བཟའ་འཐུང་ལུ་ཉེན་སྲུང་མེད་ནི་དེ་གིས་མེན་པར་དེ་གི་འབོར་ཚད་གནས་ཚད་དང་ལྡནམ་སྦེ་མེད་ནི་དེ་གིས་ཨིན་ཟེར་ཨིན་མས། ཧེ་མ་ལས་ཡོད་པའི་ཐོན་སྐྱེད་ཚུ་ད་རེས་དེ་གི་ལྗིད་ཚད་གསལ་སྟོན་འབད་དེ་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་བཙོང་ཆོག་ནི་དང་དེ་གི་ཤུལ་ལས་ལས་སྡེ་ལས་ཐོན་པའི་གནས་ཚད་ཅན་གྱི་ཐོན་ཁུངས་རྐྱངམ་ཅིག་ཚོང་འབྲེལ་འཐབ་ཆོག། བུང་ཚོང་པ་དང་སིལ་ཚོང་པ་ག་ར་ཨིན་རུང་གནས་ཚད་དང་མ་ལྡན་པའི་ཐོན་སྐྱེད་བཀྲམ་སྤེལ་དང་ཚོང་འབྲེལ་འཐབ་ནི་དེ་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་ལས་འགལ་བ་ཨིནམ་ལས་དེ་གི་ཁྲིམས་མཐུན་ངོས་ལེན་འབད་དགོཔ་འབྱུང་འོང་ཟེར་ཨིན་མས། གསལ་བསྒྲགས་དེ་ཡང་ཉོ་སྤྱོད་པ་ཚུ་གིས་ཉེན་སྲུང་ཐབས་ལམ་དང་ཁྲོམ་ཁ་ལས་ཕར་ཚོང་འབྲེལ་ཚུ་སྤྱོད་ལམ་བཟང་པོའི་སྒོ་ལས་ཕྱོགས་ལྷུང་མེད་པར་འཐབ་ཚུགས་པའི་རེ་སྨོན་ལུ་དམིགས་ཏེ་སྤེལཝ་ཨིནམ་ལས་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ ཚུའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་3ཉིནམ་ཆུ་ཚོད་12ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434 དང་དེ་ལས་ཐད་ཀར་ཨང་60113གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07797936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ ཚད་ལས་བརྒལ་སྦེ་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་སྤར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་སྦེ་ཉམས་ཐག། ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཤ་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུ་ཟེར་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེས་སྦེ་ཏེ་དེ་སྦེ་བཞེས་སྲོལ་ཏེ་གནམ་ལོ་2019་གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེས་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5་གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེས་སྲོལ་དང་འཁྲིལ་བ་ཅིན་གྲམ་9་ལས་ལྷགཔ་སྦེ་ལགས། ཚྭ་གི་བཅུད་དང་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023་གི་གསོ་བའི་གི་བཞེས་སྲོལ་ཅིག་དང་འཁྲིལ་བ་ཅིན་འདི་8.5་གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་བསྒྱུར་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་ཚོང་འབྲེལ་མེད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་བའི་ལོངས་སྤྱོད་ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་གཅིག་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས། གཟེར་ནད་ཟེར། སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱོཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར་སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། དྲག་ཤོས་ཀྱི་ཐད་ཁར་ལྷོདཔ་ད་ལུ་ཏེ་དྲག་ཤོས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཐོག་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་རྒྱུག་དགོཔ་འཐེན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་གསུངས་ཏེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་ མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར། སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་དྲག་ཤོས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལམ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལམ་འདི་མས་པ་ལགས། ཚྭ་འདི་བྱོག་ལམ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལམ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལམ་གྱི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ཅ་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་ག་པ་ལགས་བྱོག་ལམ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་བརྒྱ་ཆ་ལས་40ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚབ་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལམ་གྱི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་ འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་དྲག་ཤོས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ་དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤེད་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་གི་ཧེ་མ་ཁྲག་ཤེད་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མར་ཁུའི་འབོར་ཚད་གནས་ཚད་དང་ལྡནམ་མེད་པའི་སྐོར་ལས་མི་མང་ལུ་སྤྱི་ཟླ་10པའི་སྤྱི་ཚེས་1ལུ་གསལ་བསྒྲགས་འབད་དེ་ཡོདཔ་བཞིན་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་ལུང་ཕྱོགས་བཟོ་གྲྭ་ཚོང་ལས་དང་ལག་གཡོག་གི་ཡིག་ཚང་མཉམ་འབྲེལ་འབད་དེ་དེ་གི་སྐོར་ལས་བརྟག་ཞིབ་འབད་ཡི་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཚོང་པ་ཚུ་གིས་ཧེ་མ་ལས་ཡོད་པའི་ཐོན་སྐྱེད་ཚུ་བཀྲམ་སྤེལ་པ་ཚུ་ལུ་སྤྲོད་ཐབས་མེདཔ་ལས་ཐོན་སྐྱེད་ལྗིད་ཚད་ཀི་ལོ་གརམ་དང་གརམ་ཚུ་ངེས་ཏིག་བཟོ་ཞིནམ་ལས་གསལ་སྟོན་འབད་དེ་ལྗིད་ཚད་དང་འཁྲིལ་བའི་གོང་ཚད་རྐྱབ་དགོ་ཟེར་ཨིན་མས། དེ་བཟུམ་སྦེ་དབང་འཛིན་གྱི་ཧོངས་ལས་དོགས་སེལ་འབད་ནི་ཡོད་མི་འདི་ཡང་ཕརསཊ་ཅོའིསི་3000ML་དང་5000 ML། བུ་ལུ་པོ་པི་3000ML་དང་5000ML། བེང་གཱལ་གོལཌ་3000ML་དང་5000ML་ཚུ་ཚོང་འབྲེལ་འཐབ་ཐག་མ་ཆོདཔ་བཟོ་མི་འདི་བཟའ་འཐུང་ལུ་ཉེན་སྲུང་མེད་ནི་འདི་གིས་མེན་པར་དེ་གི་འབོར་ཚད་གནས་ཚད་དང་ལྡནམ་སྦེ་མེད་ནི་འདི་གིས་ཨིན་ཟེར་ཨིན་མས། ཧེ་མ་ལས་ཡོད་པའི་ཐོན་སྐྱེད་ཚུ་ད་རེས་དེ་གི་ལྗིད་ཚད་གསལ་སྟོན་འབད་དེ་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་བཙོང་ཆོག་ནི་དང་དེ་གི་ཤུལ་ལས་ལས་སྡེ་ལས་ཐོན་པའི་གནས་ཚད་ཅན་གྱི་ཐོན་ཁུངས་རྐྱངམ་ཅིག་ཚོང་འབྲེལ་འཐབ་ཆོག། བུང་ཚོང་པ་དང་སིལ་ཚོང་པ་ག་ར་ཨིན་རུང་གནས་ཚད་དང་མ་ལྡན་པའི་ཐོན་སྐྱེད་བཀྲམ་སྤེལ་དང་ཚོང་འབྲེལ་འཐབ་ནི་འདི་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་ལས་འགལ་བ་ཨིནམ་ལས་དེ་གི་ཁྲིམས་མཐུན་ངོས་ལེན་འབད་དགོཔ་འབྱུང་འོང་ཟེར་ཨིན་མས། གསལ་བསྒྲགས་འདི་ཡང་ཉོ་སྤྱོད་པ་ཚུ་གི་ཉེན་སྲུང་ཐབས་ལམ་དང་ཁྲོམ་ཁ་ལས་ཕར་ཚོང་འབྲེལ་ཚུ་སྤྱོད་ལམ་བཟང་པོའི་སྐོར་ལས་ཕྱོགས་ལྷུང་མེད་པར་འཐབ་ཚུགས་པའི་རེ་སྨོན་ལུ་དམིགས་ཏེ་སྤེལཝ་ཨིནམ་ལས་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་བུམ་ཐང་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་བཀྲ་རྩི་བཏང་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རེ་འདུན་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་3ཉིནམ་ཆུ་ཚོད་12ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་077936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་470་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་རྒྱལ་འཛིན་ལཱ་ཁག་གི་དུས་སྟོན་ནང་དབུ་བཞུགས་གནང་ཡོདཔ་ཨིན། གཞུང་གིས་རྒྱ་གར་གཞུང་ལས་མི་སྡེ་གོང་འཕེལ་ལས་འགུལ་གོ་རིམ་གཉིས་པའི་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཐོབ་ནུག། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལུ་གྲ་སྒྲིག་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ལ་ཡ་ལུ་ལོ་ཨ་རྟག་ར་འགོ་འདྲེན་འཐབ་དོ་ཡོད་མི་རྒྱལ་འཛིན་ལཱ་ཁག་གི་དུས་སྟོན་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་མཆོག་གིས་དབུ་བཞུགས་གནང་ནུག། རྒྱལ་འཛིན་ལཱ་ཁག་གི་དུས་སྟོན་འདི་ས་ཁ་མཐོ་སའི་ལམ་སྲོལ་ཚུ་ཉམས་སྲུང་འབད་ནི་དང་གཅིག་ཁར་མི་སེར་ཚུ་ལུ་འོང་འབབ་བཟོ་ནི་གི་གོ་སྐབས་བྱིན་ནིའི་དོན་ལུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2016ལུ་གཞི་བཙུགས་མཛད་གནང་ནུག། ལོ་ཨ་རྟག་ར་དུས་སྟོན་ལས་རིམ་འདི་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ད་ཧེ་མའི་ལོ་ཚུ་ནང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་ཡང་བྱོན་ཏེ་མི་སེར་ཚུ་དང་དུས་སྟོན་བརྩི་སྲུང་ཞུ་ཡོདཔ་ཨིན་མས། ཨིན་རུང་དུས་ཅི་དུས་སྟོན་ཐེངས་བརྒྱད་པའི་ནང་ལུ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཡང་བྱོན་ཡོདཔ་ལས་ལས་རིམ་འདི་དམིགས་བསལ་གྱིས་ར་ཁྱད་འཕགས་ཅན་ཅིག་ལུ་འགྱུར་ཏེ་འདུག། དུས་སྟོན་འདི་ནང་བློན་ཆེན་གྱིས་ཡང་གྲལ་བཞུགས་གནང་ཡོདཔ་ད་གཞན་གཞུང་གི་འགོ་དཔོན་དང་མི་སྡེའི་འགོ་ཁྲིདཔ་དེ་ལས་ས་ཁ་མཐོ་སའི་མི་སེར་ཚུ་དང་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་དུས་སྟོན་ལས་རིམ་འདི་ད་རེས་རང་ལུགས་ཀྱི་ཆིབས་གྲལ་བརྩམས་ཏེ་མང་ཇ་གི་ཕུད་གཏོར་ཞིནམ་ལས་འགོ་བཙུགས་ནུག། ལས་རིམ་འདི་ནང་རྟ་རྒྱུག་རྐྱབ་ནི་བརྩིས་ཏེ་གཞན་རང་ལུགས་ཀྱི་རྩེདམོ་རྣམ་པ་སྣ་ཚོགས་ཚུ་འགོ་འདྲེན་འཐབ་ཡོདཔ་མ་ཚད་ས་ཁ་མཐོ་སའི་མི་སྡེ་གི་ཐོན་སྐྱེད་དང་བཞེས་སྒོའི་རིགས་ཚུ་གསོལ་སྟོན་འབདཝ་ཨིན་མས། དེ་ལས་རང་ལུགས་ཀྱི་གཞས་དང་གཞསམ་ཚུ་དང་གཅིག་ཁར་གཞན་འཆམ་དང་ཞབས་ཁྲ་ཚུ་ཡང་སྤྱན་འབུལ་ཕུལ་དོ་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་ནང་འོང་མི་ཚུ་གིས་མགྱོན་ཁྱིམ་ཚུ་ནང་སྡོད་དེ་མི་སྡེ་གི་འཚོ་བའི་གནས་སྟངས་དང་ལམ་སྲོལ་ཚུ་གི་སྐོར་ལས་ཧ་གོ་ནི་གི་གོ་སྐབས་ཐོབ་དོ་ཡོདཔ་ཨིན་མས། རྒྱལ་འཛིན་ལཱ་ཁག་གི་དགའ་སྟོན་ལས་བརྟེན་ཏེ་ཨིན་པས། ཏེ་ད་དཔལ་འབྱོར་གྱི་འབད་རུང་ཡང་ང་བཅས་ར་ད་དང་པ་ལུ་ང་བཅས་ར་རྟ་དེ་ཚུ་ལུ་མཁོ་ཆས་བཀལ་མི་དེ་གཅིག། དེ་ལས་གཡག་གི་མཐུན་རྐྱེན་གྱི་གཉིས། ཏེ་གསུམ་པ་ཚུ་ད་ང་བཅས་ར་ཁྱིམ་ནང་ལུ་ཕར་སྡོད་མི་ཚུ་གི་ཕ་མ་ཚུ་སླབ་མི་ཨ་ནི་ཚུ་གི་གསུམ་དེ་ཚུ་ཡང་ཏེ་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་མགྱོནམ་ད་མ་ཤོངམ་སྦེ་ཏེ་ཁྱིམ་མ་ལང་མ་གནམ་མེད་ས་མེད་ཏེ་དཀའ་ངལ་མ་གཏོགས་ཅིག་ལུ་ཏེ་མེད་པའི་གི་དཀའ་ངལ་མེད་པ་ལུ་བརྟེན་ཏེ་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི། ཏེ་ད་ལཱ་ཁག་ལུ་དགའ་སྟོན་ལས་བརྟེན་ཏེ་གི་སྦེ་གཙང་སྦྲ་ཁྲིད་དེ་ནི་ད་ང་བཅས་ར་ཨ་ལུ་ཅིག་གིས་ད་ཆང་ཡིག་དེ་ཚུ་ཨ་ནི་སྦེ་ཡོད་པ་ཅིན་ཨའུ་ཆང་ཡིག་དེ་བཀོ་ནི་མེད་ཟེར། ཏེ་ང་བཅས་ར་ཐུགས་དགོངས་སྨ་རེ་ཟེར། ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་སྦེ་བཞག་དགོ་ཟེར་ག་ཡང་ཤེས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཨ་ནི་བཟུམ་གྱི་སྐྱིད་སྡུག་མཛད། ཏེ་ད་ང་བཅས་ལ་ཁོ་ཚུ་མི་སེར་ཚུ་ལུ་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་མཛད་དེ་སྦེ་ཨ་ནི་བཟུམ་གཞི་བཙུགས་གནང་སྟེ་གི་སྦེ་ཏེ་མི་སེར་ཡང་དུས་སྟོན་ཅིག་ར་བཀའ་དྲིན་བསམ་བསམ་ས་ར་ཡོད་ལགས། ཏེ་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་མནོ་ཡི་ལགས། ང་བཅས་ལ་ཡ་གི་མི་སེར་འདི་ཚུ་ཁག་ཆེ་འདུག་ཟེར་མནོ་ཟེར་བཏང་ཡི་ལགས་ང་ར་གིས། ཏེ་ང་བཅས་ལ་ཁོང་ཚུ་གིས་ཨ་ནི་ཚུ་སྐྱིད་དོ་ཟེར་རོགས་ཞབས་ཏེ་ཨ་ཞེ་ཆུ་ཏེ་སེ་ར་སེམས་ཚུ་ག་ནང་ཆེན་པས། འདི་ལུ་ཏེ་ང་བཅས་གནམ་མེད་ས་མེད་རོགས་གསུང་བཤད་འདི་ཚུ་མ་ཏོག་ཏོ་སྦེ་ང་བཅས་ལུ་སྐྱིད་སྡུག་གནང་ནི་གི་གསུང་བཤད་འདི་ཚུ་གནང་འབདཝ་ད་འདི་ཏེ་སེམས་ལུ་ཧིང་ལས་ར་དགའ་ཡི་ཟེར་ཞུ་དོ་ལགས། ཏེ་ད་རེས་ནཱ་ལུ་རོགས་ཞབས་ཀྱིས་བཅགས་སྐུ་འོ་བརྒྱལ་ལུ་མ་གཟིགས་པར་ང་བཅས་མི་སེར་འདི་ཚུ་གི་མཐའ་དོན་ལྟ་སྦེ་ད་སྐྱིད་སྡུག་གནང་མི་བྱོན་མི་འདི་ལུ་ང་ར་ཁ་ཐུག་ལས་བསམ་པ་རྫོགས་ཡི་ཟེར་ཞུ་དོ་ལགས། ཏེ་ང་བཅས་ར་ནཱ་ཞབས་དང་ཨ་ཞེ་ཆུ་ཏེ་སེ་ར་སེམས་ཚུ་ག་ནང་ཆེན་ལོ་ལྟ་བུ་ར་བྱོན་ནི་ཡོད་པའི་གི་ང་ར་ཁ་ཐུག་ལས་སྨོན་ལམ་ཅིག་ཏེ་ཧིང་ཐང་མི་དཀྱིལ་ལས་ར་བཏབ་དོ་ཟེར་ཞུ་དོ་ལགས། ཏེ་ད་རེས་དུས་སྟོན་གྱི་ལུགས་སྲོལ་དང་འཁྲིལ་ཏེ་ར་མི་དབང་མཆོག་གིས་དུས་སྟོན་ནང་གྲལ་ཁར་གཏོགས་མི་ཚུ་ལུ་གཏོར་ཁ་གནང་ཡོདཔ་ཨིན་མས། འདི་དང་གཅིག་ཁར་ལོ་ལྟར་གྱི་ལས་རིམ་ཅིག་ཨིན་མི་ཀི་ལོ་མི་ཊར་25གི་ལ་ཡ་བང་རྒྱུག་འགྲན་བསྡུར་དེ་ཡང་རྒྱལ་འཛིན་ལཱ་ཁག་གི་དུས་སྟོན་གྱི་ཆ་ཤས་ལས་རིམ་ཅིག་ཨིན་མས། དུས་སྟོན་འདི་སྤྱི་ལོ་2016ལུ་གཞི་བཙུགས་མཛད་གནང་མི་ལས་ཚུར་ཡོངས་གྲགས་ཐོན་ཏེ་ར་ཡོདཔ་ད་ནང་འཁོད་དང་ཕྱི་རྒྱལ་གྱི་ལྟ་བཤལཔ་འོང་མི་གི་གྱངས་ཁ་དེ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་འདུག། We met here 30 years ago when we came. ལོ་30གི་ཧེ་མ་ལ་ཡ་ལུ་ལ་བཤལ་ནང་འོང་པའི་སྐབས་ལོག་འབྲུག་ལུ་འོང་སྟེ་གནས་སྟངས་ཚུ་ག་དེ་སྦེ་ར་འགྱུར་བཅོས་སོང་ཡོདཔ་ཨིན་ན་ཚུ་བལྟ་ནི་གི་གོ་སྐབས་ལེན་ནི་སྦེ་འདུག་ཅི། Changed in the time that we've been away. ཏེ་དུས་སྟོན་ལས་རིམ་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་གཞལམ་སྒང་རྫོང་ཁག་ནང་གཟིགས་སྐོར་གནང་བའི་བསྒང་ར་འདུག། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་ཀྱི་གཞི་བཙུགས་གཙོ་འཛིན་ཨིན་མས། ཁ་ཙ་གཟིགས་སྐོར་ཉིནམ་དང་པའི་ནང་མི་དབང་རྒྱལ་ཡུམ་མཆོག་གིས་བྱོ་ཁ་རྒེད་འོག་ནང་བྱོན་ཏེ་བྱོ་ཁ་གྲོང་དང་ཀ་མ་ཏི་དེ་ལས་སྐྱབས་ལྡན་པ་དང་འབར་སྤུངས་ན་མིར་སྒང་དེ་བཟུམ་སྦེ་ད་ལི་སྤྱི་འོག་གི་མི་སྡེའི་འཐུས་མི་ཚུ་དང་ཕྱད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་ལུ་ལྟོ་ཁ་དང་གསོལ་རས་ཚུ་ཡང་གནང་ནུག། ཏེ་སྤྱི་ལོ་2003ལུ་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་མི་ལས་ཚུར་རྒྱབ་སྐྱོར་འབད་ནི་འགོ་བཙུགས་མི་རྫོང་ཁག་འགོ་དང་པ་དག་པ་ཅིག་གི་གྲས་ལས་གཅིག་གཞལམ་སྒང་རྫོང་ཁག་འདི་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་གཞི་ཚོགས་འདི་གིས་བྱོ་ཁ་རྒེད་འོག་ནང་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཡུན་བརྟན་གྱི་མི་སྡེ་གོང་འཕེལ་བཏང་ནི་གི་དོན་ལས་གཞི་བསྒྱུར་གྱི་ཐབས་ལམ་ལེ་ཤ་ཅིག་ར་འགོ་འདྲེན་འཐབ་ནུག། དེ་ཡང་ད་ལི་ལུ་སྤྱི་ལོ་2015ལུ་གློག་ཤུགས་ཀི་ལོ་ཝཊ་17འབད་མི་གློག་མེ་འཕྲུལ་ཁང་ཅིག་གཞི་བཙུགས་འབད་མི་དང་བསྟུན་ཁྱིམ་གུང་པ་30ལུ་གཙང་སྦྲ་དང་ལྡན་པའི་ནུས་ཤུགས་བཀྲམ་ནི་ནང་ཕན་ཐོགས་ཏེ་འདུག། དེ་བཟུམ་སྦེ་བཟའ་ཚང་180ལུ་སྡོད་ཁྱིམ་གྱི་གནས་སྟངས་ཚུ་ཡར་དྲག་བཏང་ཡོད་པའི་ཁར་སྤྱི་འོག་ལྔ་ནང་ཆབ་གསང་ཚུ་ཡང་རྐྱབ་ཡོདཔ་ད་ལས་འགུལ་འདི་ཚུ་ལུ་མ་དངུལ་རྒྱབ་སྐྱོར་འདི་ཡང་གོང་འཕེལ་མཉམ་འབྲེལ་པ་ཚུ་གིས་འབད་ནུག། ད་རྒྱལ་ཡུམ་རིན་པོ་ཆེ་ནཱ་ཞབས་ཀྱིས་མ་བཅགས་ཏེ་འབད་རུང་ཡང་ཐུགས་ཀྱིས་མཁྱེན་ཏེ་གིས་སྦེ་ཏེ་ད་རེས་ཚུན་ཚོད་རིང་ཁར་ལུ་ང་བཅས་བྱོ་ཁ་རྒེད་འོག་ནང་ལུ་སྡོད་ཁྱིམ་གྱི་སྐྱིད་སྡུག་འདི་ཧ་ལམ་སྤྱི་འོག་ལྔ་ཆ་ར་ནང་ལུ་མ་གནང་བའི་ཧེ་མ་ད་གནམ་ལོ་2015་16གི་ནང་ལུ་ད་ད་ལི་སྤྱི་འོག་གི་ནང་ན་ད་ཆུ་ལས་བརྟེན་པའི་གི་གློག་མེ་ཏེ་ཤི་སུ་གནང་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ཐོགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འཕྲོ་མཐུད་དེ་སྦེ་སྤྱི་འོག་ལྔ་ནང་ལུ་བསྡོམས་ཀྱིས་ཏེ་ཁྱིམ་གུང་པ་180ནང་ལུ་ཏེ་སྡོད་ཁྱིམ་གྱི་སྐྱིད་སྡུག་གནང་སྟེ་གིས་མི་འདི་རྩ་བ་རང་རྒྱལ་ཡུམ་རིན་པོ་ཆེ་གིས་ཏཱ་ར་ཡ་ན་ཤི་སུ་ཨིན་པས། ཨ་ནི་ནང་ལུ་ཏེ་དབུ་ཁྲིདཔ་འདི་མི་དབང་རྒྱལ་ཡུམ་མ་གཅིག་མཆོག་ཨིནམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་གཞི་ཚོགས་འདི་གིས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གོང་འཕེལ་མ་དངུལ་གྱི་རྒྱབ་སྐྱོར་བརྒྱུད་དེ་ཚར་བཟོའི་ཐོན་སྐྱེད་དང་ཚོང་ལམ་ཡར་དྲག་བཏང་ནི་གི་དོན་ལས་ཚར་བཟོ་གི་ཚོང་ལཱ་གོང་འཕེལ་ལས་འགུལ་དང་ལག་རྩལ་སྦྱོང་བརྡར་དེ་ལས་ཐོན་སྐྱེད་གོང་འཕེལ་དང་སྡེ་ཚན་ཚུ་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན་མས། དང་ཕུ་ལས་ར་རོགས་ཕམ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་བཟོ་སྟེ་གིས་སྦེ་ཏེ་ཡོད་པའི་གི་ཚར་གྱི་ཅ་ཆས་ད་ཧེ་མ་འབད་བ་ཅིན་ང་བཅས་ཀྱིས་དང་ཕུ་རུ་བང་ཅུང་དེ་ལས་པ་ལང་དེ་ལས་དེ་དང་འདྲ་བའི་གི་ཏེ་ང་བཅས་ར་ལག་ཤུབས་ཨ་ནི་ཚུ་རྐྱངམ་ཅིག་ལས་ཀྱིས་བཟོ་སྡོད་ནུག་པ་ལགས། ད་འབདཝ་ད་ལུ་ད་ཨ་ནི་ད་ང་བཅས་ཏཱ་ར་ཡ་ན་གཞི་ཚོགས་ཀྱི་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ད་ལྟོ་ང་བཅས་ཀྱི་ཤིང་ཏོག་འདི་ཚུ་དེ་ལས་ང་བཅས་ཀྱི་ཊི་ཤུ་བོགསི་འདི་ཚུ་དེ་ལས་ང་བཅས་ཀྱི་ཉོ་ཚོང་རྐྱབ་ནི་གི་དོན་ལས་ཤོ་པིང་བཱསི་ཀེཊ་འདི་ཚུ་ད་ཨ་ནི་ཚུ་འདྲ་མིན་སྣ་ཚོགས་སྦེ་ད་ཨ་ནི་སྦེ་བཟོ་སྦེ་སྦེ་ད་ད་ལྟོ་ཚོང་འབྲེལ་གྱི་གནས་སྐབས་འདི་ཚུ་ཡང་ད་རུང་ཏཱ་ར་ཡ་ན་གིས་སྦེ་འགོ་འདྲེན་ཐོག་ལུ་སྦེ་ད་ག་ཏེ་བཙོང་རུང་བཙོང་ཆོག་ཆོག་སྦེ་ད་གོ་སྐབས་བཟོ་གནང་། དེ་དེ་ནང་དེ་ནི་ལས་ད་ང་བཅས་ནཱ་ལུ་ཚར་དང་ཟ་བའི་གི་ཅ་ཆས་ག་ཅི་བཟོ་སྟེ་ར་འབད་རུང་ད་འདི་ཚུ་ང་བཅས་ར་གིས་ད་ཨ་ཙི་ཅིག་ད་གསརཔ་སྦེ་བཟོ་ནི་གི་ཆེད་དུ་སྦེ་ཏེ་ཏཱ་ར་ཡ་ན་གི་ཁ་ཐུག་ལས་རུང་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་ང་བཅས་ནཱ་ལས་ཐེངས་གསུམ་དེ་ཅིག་ཏེ་མར་ཨིན་ཌི་ཡ་ལུ་ཏེ་སྦྱོང་བརྡར་གྱི་གནང་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་སྦེ། དེ་མ་ཚད་ཏཱ་ར་ཡ་ན་གཞི་ཚོགས་ཀྱིས་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གིས་མ་དོ་བར་ནད་ཡམས་ཀྱི་དུས་ཚོད་ཁར་དང་དེ་གི་ཤུལ་ལས་འཕྲོད་བསྟེན་དང་ལྡན་པའི་བཞེས་སྒོ་བཟའ་ཐངས་ཚུ་ཡར་དྲག་བཏང་ནི་གི་དོན་ལུ་ཟས་བཅུད་དང་འཕྲོད་བསྟེན་གྱི་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་གཞི་ཚོགས་འདི་གིས་དངུལ་འབྲེལ་ཆུང་བའི་ལས་རིམ་གྱིས་ཡང་རྒེད་འོག་འདི་ནང་ཞབས་ཏོག་ཚུ་བྱིན་མི་དང་བསྟུན་ཚོང་ལཱ་ཆུང་བ་གི་དོན་ལས་སྐྱིན་འགྲུལ་གྱི་རྒྱབ་སྐྱོར་ཚུ་འབད་ཚུགས་ཏེ་འདུག། དེ་དང་གཅིག་ཁར་འཛམ་གླིང་བཟའ་སྤྱོད་ལས་རིམ་དང་སོ་ནམ་ལྷན་ཁག་དང་མཉམ་འབྲེལ་འབད་དེ་གནམ་གཤིས་དང་མཐུན་པའི་སོ་ནམ་དང་ཟས་བཅུད་ཤེས་ཡོན་དེ་ལས་ཨམ་སྲུ་དང་ཨ་ལུ་ཚུ་ལུ་དབང་ཆ་བྱིན་ནི་གི་ལས་འགུལ་ཅིག་ཡང་འགོ་བཙུགས་ནུག། ཏེ་གཞི་ཚོགས་འདི་གིས་ཡུན་བརྟན་ཐབས་ལམ་ཚུ་བརྒྱུད་དེ་གྲོང་གསེབ་ཀྱི་མི་སྡེ་ཚུ་ཉེན་སྲུང་དང་ལྡན་པའི་ཁར་འབྲེལ་ཚུགས་ཡར་དྲག་བཏང་ནི་གི་དོན་ལས་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། མི་དབང་རྒྱལ་ཡུམ་མཆོག་གི་ཉིནམ་བཞི་གི་གཟིགས་སྐོར་ལས་རིམ་ནང་ད་རུང་རྒེད་འོག་དང་སློབ་གྲྭ་ཚུ་ནང་ལས་ཕར་གཟིགས་ཞིབ་གནང་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། གཞུང་གིས་རྒྱ་གར་གཞུང་འབྲེལ་མི་སྡེ་གོང་འཕེལ་ལས་འགུལ་འོག་ལུ་མ་དངུལ་ཤོག་ཐེངས་གཉིས་པའི་ནང་དངུལ་ཀྲམ་ས་ཡ་གཅིག་དང་གོ་མ་ཁྲལ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200མ་ལ་ལྷགཔ་ཅིག་ཐོབ་ནུག། ཏེ་མ་དངུལ་འདི་གི་དངུལ་འཛིན་འདི་ཡང་ད་རིས་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་དངུལ་རྩིས་བློན་པོ་ལུ་རྩིས་ཕུལ་ནུག། མ་དངུལ་འདི་གིས་ཧེ་མའི་ཟླཝ་ནང་ཚུད་མི་འབྲུག་དང་རྒྱ་གར་གྱི་བར་ན་མི་སྡེ་གོང་འཕེལ་གྱི་ལས་འགུལ་ཚོགས་ཆུང་གི་ཞལ་འཛོམས་ཐེངས་གཉིས་པའི་སྐབས་ཆ་འཇོག་འབད་མི་ལས་འགུལ་300མ་ལམ་ཅིག་ལུ་རྒྱབ་སྐྱོར་འབད་ནི་ཨིན་མས། ལས་འགུལ་འདི་ནང་འཐུང་ཆུ་བཀྲམ་སྤེལ་དང་ཞིང་ཆུའི་གཡུར་བ་དང་སོ་ནམ་ཞིང་ལམ་ཚུ་བསལ་ནི་དང་ཉམས་བཅོས་འབད་ནི། དེ་ལས་གསོ་བའི་མཐུན་རྐྱེན་དང་ས་གཞི་གོང་འཕེལ། དེ་བཟུམ་སྦེ་སོ་ནམ་ཐོན་སྐྱེད་ཚོང་འབྲེལ་དང་གཞན་མི་གྲོང་གསེབ་ཀྱི་གཞི་རྟེན་མཐུན་རྐྱེན་གོང་འཕེལ་བཏང་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་གོ་རིམ་དང་པའི་ནང་ལས་འགུལ་280དེ་ཅིག་ཆ་འཇོག་འབད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགོ་འདྲེན་འཐབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ལས་འགུལ་45མཇུག་བསྡུ་སྟེ་ཡོད་པའི་ཁར་གཞན་མི་ཚུ་ཡང་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་ཐིམ་ཕུག་གི་ལས་འགུལ་ས་གོ་གསུམ་ནང་ལྟ་སྐོར་འབད་ཡོདཔ་ད་དེ་ཡང་བདེ་ཆེན་ཆོས་གླིང་ལུ་སྣུམ་འཁོར་བཱས་བཞག་སའི་ས་གོ་རྐྱབ་མི་དང་བྱ་འཁོར་སོ་ནམ་ཚོང་ཁྲོམ་གྱི་ཉེ་འདབས་ལུ་བཱས་ཟམ་རྐྱབ་མི་དེ་ལས་དང་ལུ་འོག་ལུ་ནང་སྤྱི་འོག་གི་ལམ་འདི་ཚུ་ཚུདཔ་ཨིན་མས། ཨ་ནི་ལས་འགུལ་འདི་ཚུ་ཡང་ཏེ་ང་བཅས་ར་ལ་ལུ་ཅིག་ཞིང་ཆུ་བཏོན་ནི་ནང་ལུ་ལ་ལུ་ཅིག་ཏེ་འཁོར་ལམ་རྡོ་སྒྲིལ་ནི་ནང་ལུ་ལ་ལུ་ཅིག་རྡོ་སྒྲིལ་ཚར་མི་འདི་ཚུ་རྩི་ནང་བཏང་ནི་ནང་ལ་ལུ་འདི་ཚུ་ང་བཅས་ར་ཁྲོམ་ཆུང་ཀུ་ཆུང་ཀུ་འདི་ཚུ་ནང་ལུ་ཕར་ཁྲོམ་གྱི་མཐུན་རྐྱེན་འདི་ཚུ་གོང་འཕེལ་བཏང་ནི། ཏེ་ཨ་ནི་བཟུམ་སྦེ་ང་བཅས་ར་སོ་ནམ་གྱི་དོན་དག་ལས་འབད་བ་ཅིན་ཏེ་ལྕགས་ཀྱི་ར་བ་བསྒོར་ནི། ཏེ་དེ་ལས་དེ་བཟུམ་སྦེ་ར་ཏེ་གཞན་མི་གི་ང་བཅས་ར་ས་ཆ་འདི་ཚུ་སྟབས་བདེཝ་མ་བདེཝ་ཆུ་རུད་ཐོན་ཏེ་ཨ་ནི་བཟུམ་སྦེ་སྐྱོན་ཕོག་མི་འདི་ཚུ་ཏེ་ལེགས་བཅོས་འབད་ནི་ཨ་ནི་བཟུམ་ནང་ལུ་ཏེ་ཟད་འགྲོ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་རྒྱ་གར་གཞུང་གིས་འབྲུག་གི་ལོ་ལྔའི་འཆར་གཞི་13པའི་དོན་ལུ་དངུལ་ཀྲམ་ཐེར་འབུམ་85བྱིན་ནི་སྦེ་ཁས་བླངས་འབད་མི་ལས་དངུལ་ཀྲམ་ཐེར་འབུམ་10འདི་མི་སྡེ་གོང་འཕེལ་ལས་འགུལ་ཚུ་ལུ་བགོ་བཀྲམ་འབད་དེ་འདུག། དེ་དང་གཅིག་ཁར་ད་རེས་ཀྱི་མ་དངུལ་འདི་བརྩིས་ཏེ་རྒྱ་གར་གཞུང་གིས་མི་སྡེ་གོང་འཕེལ་ལས་འགུལ་གྱི་དོན་ལས་མ་དངུལ་བརྒྱ་ཆ་50མ་ལམ་ཅིག་བྱིན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཨེཕ་སི་གིས་སྤྱི་ལོ་2025དང་2026ལོའི་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ཨེ་ཨེཕ་སི་གི་འགྲན་བསྡུར་ནང་འབྲུག་གི་ཧོངས་ལས་དོ་འགྲན་འབད་ནིའི་གོ་སྐབས་ཐོབ་མི་འདི་ད་ལྟོ་ཚུན་གྱི་བར་ན་གྲུབ་འབྲས་སྦོམ་ཤོས་ཅིག་ཨིན་མས། ད་རེས་སྤ་རོ་ཨེཕ་སི་གིས་འགྲན་བསྡུར་འདི་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་སྡེ་ཚན་ཁག་གི་འགྲན་བསྡུར་འདི་ཡང་ད་རེས་ཀྱི་གཟའ་ཉིམ་ལས་འགོ་བཙུགས་ཐིམ་ཕུག་ལྕང་གླིང་མི་ཐང་ནང་སྦེ་རྩེད་འགྲན་འབད་ནིའི་ལས་རིམ་འདུག། རྒྱལ་སྤྱིའི་རྩེད་འགྲན་པ་11བརྩིས་ཏེ་རྩེད་འགྲན་པ་23ཡོད་མི་སྤ་རོ་ཨེཕ་སི་གིས་ཧེ་མའི་གཟའ་ཟླཝ་གི་ཚེ་སྤ་རོ་གི་རྩེད་ཐང་ནང་སྦྱོང་བརྡར་ཚུ་མཇུག་བསྡུ་བའི་ཤུལ་མ་ད་རེས་ཐིམ་ཕུག་ལུ་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་འགྲན་བསྡུར་གྱི་སྡེ་ཚན་ཀ་བོའི་ནང་སྤ་རོ་ཨེཕ་སི་བརྩིས་ཏེ་རྐང་རྩེད་སྡེ་ཚན་བཞི་ཡོདཔ་ད་ཁོང་སྡེ་ཚན་རེ་རེ་གིས་གཞན་མི་སྡེ་ཚན་དང་གཅིག་ཁར་རྩེད་འགྲན་ཁག་རེ་འབད་ནི་ཨིན་མས། འགྲན་བསྡུར་གྱི་རྩེད་འགྲན་དྲུག་ཆ་ར་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ཏེ་སྤ་རོ་ཨེཕ་སི་གི་རྩེད་འགྲན་དང་པ་ར་གཟའ་ཉིམ་གི་ཚེ་ཨོ་མཱན་གྱི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་དེ་གི་ཤུལ་ལས་གཟའ་ལྷགཔ་གི་ཚེ་ཏུརཀ་མེ་ནིས་ཏཱན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་སྦེ་འདུག། དེ་ལས་རྩེད་འགྲན་མཇུག་ར་ཤུལ་མའི་གཟའ་སྤེནམ་གི་ཚེ་ཀིར་གིས་ཏཱན་གྱི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་པ་ཚུ་གིས་འབད་བ་ཅིན་སྡེ་ཚན་གྱི་དབྱེ་ཁག་ནང་དོ་འགྲན་ལེགས་ཤོམ་སྦེ་འབད་དེ་ཀོ་ཊར་ཕའི་ནལསི་ནང་གོ་སྐབས་ལེན་ཚུགས་པའི་རེ་བ་ཡོད་ཟེར་བཤད་ཅི། We are very confident because we are working hard. སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ལས་བློ་སྟོབས་དང་སེམས་ཤུགས་ཚུ་ཐོབ་སྟེ་ཡོད། མ་གཞི་འགྲན་བསྡུར་འདི་འཇམ་ཏོག་ཏོ་ཅིག་མི་འོང་ནི་ཨིན་རུང་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ནི་གི་དོན་ལས་སྦྱོང་བརྡར་ཚུ་བརྩོན་ཤུགས་བསྐྱེད་དེ་ར་འབད་དོ། ཏེ་འགྲན་བསྡུར་འདི་སྤ་རོ་ཨེཕ་སི་གི་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཨིནམ་ལས་འབྲུག་པའི་མིང་གཏམ་འདི་ཡར་དྲག་བཏང་ནི་ཨིན། ང་བཅས་ར་ཕྱི་རྒྱལ་གྱི་རྐང་རྩེདཔ་ཅིག་ཨིན་རུང་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ཚུགས་པ་ཅིན་དཔའ་ཉམས་སྦོམ་བྱུང་། Then we qualified to the next stage. My personal goal is to qualify for. ངེ་གི་དམིགས་ཡུལ་འདི་ཀོ་ཊར་ཕའི་ནལསི་ནང་གོ་སྐབས་ལེན་ནི་འདི་ཨིན། ཨིན་རུང་ང་བཅས་སྡེ་ཚན་གྱི་དབྱེ་ཁག་ནང་སྡེ་ཚན་དྲག་ཤོས་གསུམ་ཡོདཔ་ལས་ཨིན་ཅི་མིན་ཅི་ར་རྒྱལ་ཁ་ཐོབ་དགོཔ་ཁག་ཆེ། ཏེ་ང་ར་ཡུ་རོབ་ལུ་རྩེད་ཡོད་པའི་ཉམས་མྱོང་ཚུ་ཡོདཔ་ལས་ངེ་གི་ཉམས་མྱོང་ཚུ་སྡེ་ཚན་གྱི་དོན་ལུ་གནམ་མེད་ས་མེད་ཁག་ཆེ། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད། I have confidence for the tournament. རྐང་རྩེད་ཀྱི་གནས་སྟངས་འདི་བལྟ་བ་ཅིན་ད་རྒྱལ་ཁབ་ནང་ལུ་ད་ང་བཅས་སྤ་རོ་ཨེཕ་སི་བཟུམ་ཅིག་གིས་འདི་བཟུམ་མའི་འགྲན་བསྡུར་ནང་བཅའ་མར་གཏོགས་ཚུགསཔ་ད་ལུ་ཏེ་རྒྱལ་ཁབ་ཀྱི་རྐང་རྩེད་ཀྱི་སྤུས་ཚད་འདི་ཡར་འགྱོ་བའི་རྟགས་མཚན་ཅིག་མས་ཟེར་ཞུ་ནི་མས་ལགས། དེ་གིས་མ་དོ་བར་ཏེ་ལེགས་ཤོམ་སྦེ་མནོ་བསམ་བཏང་བལྟ་བ་ཅིན་ད་ང་བཅས་མ་འོངས་པའི་གི་ཨ་ལོ་འདི་ཚུ་ལུ་ཡང་དཔེ་སྟོན་བཏུབ་ཅིག་སྦེ་ད་ང་བཅས་འབྲུག་རྒྱལ་ཁབ་ནང་ར་འགོ་འདྲེན་འཐབ་ནི་དེ་གིས་ཏེ་ང་བཅས་ཨ་ལོ་འདི་ཚུ་ལུ་ཡང་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། ཏེ་སྤ་རོ་ཨེཕ་སི་གིས་ནོག་ཨའུཊ་གི་སྐོར་ཐེངས་ནང་ལྷོད་དགོ་པ་ཅིན་སྡེ་ཚན་གྱི་དབྱེ་ཁག་ནང་ལས་རྒྱལ་ཁ་ཐོབ་དགོ་ནི་དང་ཡང་ཅིན་ཨང་གཉིས་པ་ཚུ་གི་གྲས་ལས་སྡེ་ཚན་དྲག་ཤོས་ཅིག་སྦེ་ཐོན་དགོ་ནི་ཨིན་མས། འགྲན་བསྡུར་དེ་ནང་རྐང་རྩེད་སྡེ་ཚན་21གིས་སྡེ་ཚན་གྱི་དབྱེ་ཁག་ལྔ་ནང་དོ་འགྲན་འབད་དོ་ཡོདཔ་ཨིན་མས། དེ་ནང་ལས་སྡེ་ཚན་དྲག་ཤོས་བརྒྱད་ཀྱིས་སང་ཕོད་སྤྱི་ཟླ་གསུམ་པ་དང་བཞི་པའི་ནང་འགོ་འདྲེན་འཐབ་ནི་ཨིན་མི་ཀོ་ཊར་ཕའི་ནལསི་གི་སྐོར་ཐེངས་ནང་གོ་སྐབས་ཐོབ་ནི་ཨིན་མས། ཏེ་ག་དེམ་ཅིག་སྦེ་སྤ་རོ་ཨེཕ་སི་གིས་ནོག་ཨའུཊ་གི་སྐོར་ཐེངས་ནང་ལྷོད་པ་ཅིན་འབྲུག་པའི་རྐང་རྩེད་ལས་རིམ་ནང་བྱུང་རབས་ཅན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲུ་རྣམས་ཀྱིས་རྒྱལ་འཛིན་ལ་ཁའི་དུས་སྟོན་ནང་དབུ་བཞུགས་གནང་ཡོདཔ་ཨིན། གཞུང་གིས་རྒྱ་གར་གཞུང་ལས་མི་སྡེ་གོང་འཕེལ་ལས་འགུལ་གོ་རིམ་གཉིས་པའི་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཐོབ་ནུག། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་9་པའི་ཚེས་3་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་4་གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དགའ་སྟོན་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་50000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་747་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་སྤྱི་ཚེས་25་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12་པའི་སྤྱི་ཚེས་20་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17794936་དང་17927588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3 5 6 12 14 15 16 དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་འགལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTPཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYCགི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མར་ཁུའི་འབོར་ཚད་གནས་ཚད་དང་ལྡནམ་མེད་པའི་སྐོར་ལས་མི་མང་ལུ་སྤྱི་ཟླ་10པའི་སྤྱི་ཚེས་1ལུ་གསལ་བསྒྲགས་འབད་དེ་ཡོདཔ་བཞིན་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་ལུང་ཕྱོགས་བཟོ་གྲྭ་ཚོང་ལས་དང་ལཱ་གཡོག་གི་ཡིག་ཚང་མཉམ་འབྲེལ་འབད་དེ་དེ་གི་སྐོར་ལས་བརྟག་ཞིབ་འབད་ཡི་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཚོང་པ་ཚུ་གིས་ཧེ་མ་ལས་ཡོད་པའི་ཐོན་སྐྱེད་ཚུ་བཀྲམ་སྤེལ་པ་ཚུ་ལུ་སྤྲོད་ཐབས་མེདཔ་ལས་ཐོན་སྐྱེད་ལྗིད་ཚད་ཀི་ལོ་གརམ་དང་གརམ་ཚུ་ངེས་ཏིག་བཟོ་ཞིནམ་ལས་གསལ་སྟོན་འབད་དེ་ལྗིད་ཚད་དང་འཁྲིལ་བའི་གོང་ཚད་རྐྱབ་དགོ་ཟེར་ཨིན་མས། དེ་བཟུམ་སྦེ་དབང་འཛིན་གྱི་ཧོངས་ལས་དོགས་སེལ་འབད་ནི་ཡོད་མི་དེ་ཡང་ཕརསཊ་ཅོའིསི་3000ML དང་5000ML། བླུ་པོ་པི་3000ML དང་5000ML། བེང་གཱལ་གོལཌ་3000ML དང་5000ML ཚུ་ཚོང་འབྲེལ་འཐབ་ཐག་མ་ཆོདཔ་བཟོ་མི་དེ་བཟའ་འཐུང་ལུ་ཉེན་སྲུང་མེད་ནི་དེ་གིས་མེན་པར་དེ་གི་འབོར་ཚད་གནས་ཚད་དང་ལྡནམ་སྦེ་མེད་ནི་དེ་གིས་ཨིན་ཟེར་ཨིན་མས། ཧེ་མ་ལས་ཡོད་པའི་ཐོན་སྐྱེད་ཚུ་ད་རེས་དེ་གི་ལྗིད་ཚད་གསལ་སྟོན་འབད་དེ་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་བཙོང་ཆོག་ནི་དང་དེ་གི་ཤུལ་ལས་ལས་སྡེ་ལས་ཐོན་པའི་གནས་ཚད་ཅན་གྱི་ཐོན་ཁུངས་རྐྱངམ་ཅིག་ཚོང་འབྲེལ་འཐབ་ཆོག། བུང་ཚོང་པ་དང་སིལ་ཚོང་པ་ག་ར་ཨིན་རུང་གནས་ཚད་དང་མ་ལྡན་པའི་ཐོན་སྐྱེད་བཀྲམ་སྤེལ་དང་ཚོང་འབྲེལ་འཐབ་ནི་དེ་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་ལས་འགལ་བ་ཨིནམ་ལས་དེ་གི་ཁྲིམས་མཐུན་ངོས་ལེན་འབད་དགོཔ་འབྱུང་འོང་ཟེར་ཨིན་མས། གསལ་བསྒྲགས་དེ་ཡང་ཉོ་སྤྱོད་པ་ཚུ་གི་ཉེན་སྲུང་ཐབས་ལམ་དང་ཁྲོམ་ཁ་ལས་ཕར་ཚོང་འབྲེལ་ཚུ་སྤྱོད་ལམ་བཟང་པོའི་སྒོ་ལས་ཕྱོགས་ལྷུང་མེད་པར་འཐབ་ཚུགས་པའི་རེ་སྨོན་ལུ་དམིགས་ཏེ་སྤེལཝ་ཨིནམ་ལས་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གིས་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་བཀྲ་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་3ཉིནམ་ཆུ་ཚོད་12ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17797936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཅིག་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལུ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་སྟོང་ཕྲག་30མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་སྤ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀག་ས་ས་གི་ཐལཝ་ད་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལུ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་མནོ་བའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छौँ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ, कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་སྤ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोज्दा देखिएको। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱི་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལོ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལོ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་རིམས་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལོ་ཆུང་ཀུ་ཚུ་ལུ་མངམ་ཕོག་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨསྟ་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལོ་འདི་ཚུ་ལས་མ་འཐོན་དེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་ཕྲུག་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800ལྷགཔ་ཅིག་ཡོད་མི་སྒོམ་ཕྲུག་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་ཕྲུག་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར་ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། དེ་དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ་སྟེ་ཐེངས་ཐེངས་ན་ཐེངས་ཐེངས་གློ་འབར་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུའི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འདྲེད་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འདྲེད་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་ཏེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོ་ལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་ཡོད་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་རེས་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་བཀལ། དེ་སྒང་ལས་འདི་ཁོང་གིས་མནོ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་སྐབས་ཚུ་ཧེ་མ་སྒྲིང་སྒྲི་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་སོགས་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་after་2་years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་གནོད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་འདི་ཏེ་ལྕགས་སོགས་འདི་ཚུ་འབད་བ་ཅིན་གནམ་མེད་ས་མེད་མེདཔ་འགྱོ་མི་འདི་གིས་དེ་ལས་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཁྲེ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་ཨིན། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུགས་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་5་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown་ཟེར་མི་གིས་སྤྱི་ལོ་2021་ལུ་ར་འབྲུག་ལུ་མི་ལོ་འབུམ་རེ་རེ་ལས་མི་25་དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100་ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་སྨོ་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་ར་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གིས་ནད་ནི་གི་ཉེན་ཁ་ཉུང་ཤོས་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལུ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མར་ཁུའི་འབོར་ཚད་གནས་ཚད་དང་ལྡནམ་མེད་པའི་སྐོར་ལས་མི་མང་ལུ་སྤྱི་ཟླ་10པའི་སྤྱི་ཚེས་1ལུ་གསལ་བསྒྲགས་འབད་དེ་ཡོདཔ་བཞིན་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་ལུང་ཕྱོགས་བཟོ་གྲྭ་ཚོང་ལས་དང་ལཱ་གཡོག་གི་ཡིག་ཚང་མཉམ་འབྲེལ་འབད་དེ་དེ་གི་སྐོར་ལས་བརྟག་ཞིབ་འབད་ཡི་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཚོང་པ་ཚུ་གིས་ཧེ་མ་ལས་ཡོད་པའི་ཐོན་སྐྱེད་ཚུ་བཀྲམ་སྤེལ་པ་ཚུ་ལུ་སྤྲོད་ཐབས་མེདཔ་ལས་ཐོན་སྐྱེད་ལྗིད་ཚད་ཀི་ལོ་གརམ་དང་གརམ་ཚུ་ངེས་ཏིག་བཟོ་ཞིནམ་ལས་གསལ་སྟོན་འབད་དེ་ལྗིད་ཚད་དང་འཁྲིལ་བའི་གོང་ཚད་རྐྱབ་དགོ་ཟེར་ཨིན་མས། དེ་བཟུམ་སྦེ་དབང་འཛིན་གྱི་ཧོངས་ལས་དོགས་སེལ་འབད་ནི་ཡོད་མི་དེ་ཡང་ཕརསཊ་ཅོའིསི་3000ML་དང་5000ML། བླུ་པོ་པི་3000ML་དང་5000ML། བེང་གཱལ་གོལཌ་3000ML་དང་5000ML་ཚུ་ཚོང་འབྲེལ་འཐབ་ཐག་མ་ཆོདཔ་བཟོ་མི་དེ་བཟའ་འཐུང་ལུ་ཉེན་སྲུང་མེད་ནི་དེ་གིས་མེན་པར་དེ་གི་འབོར་ཚད་གནས་ཚད་དང་ལྡནམ་སྦེ་མེད་ནི་དེ་གིས་ཨིན་ཟེར་ཨིན་མས། ཧེ་མ་ལས་ཡོད་པའི་ཐོན་སྐྱེད་ཚུ་ད་རེས་དེ་གི་ལྗིད་ཚད་གསལ་སྟོན་འབད་དེ་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་བཙོང་ཆོག་ནི་དང་དེ་གི་ཤུལ་ལས་ལས་སྡེ་ལས་ཐོན་པའི་གནས་ཚད་ཅན་གྱི་ཐོན་ཁུངས་རྐྱངམ་ཅིག་ཚོང་འབྲེལ་འཐབ་ཆོག། བུང་ཚོང་པ་དང་སིལ་ཚོང་པ་ག་ར་ཨིན་རུང་གནས་ཚད་དང་མ་ལྡན་པའི་ཐོན་སྐྱེད་བཀྲམ་སྤེལ་དང་ཚོང་འབྲེལ་འཐབ་ནི་དེ་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་ལས་འགལ་བ་ཨིནམ་ལས་དེ་གི་ཁྲིམས་མཐུན་ངོས་ལེན་འབད་དགོཔ་འབྱུང་འོང་ཟེར་ཨིན་མས། གསལ་བསྒྲགས་དེ་ཡང་ཉོ་སྤྱོད་པ་ཚུ་གིས་ཉེན་སྲུང་ཐབས་ལམ་དང་ཁྲོམ་ཁ་ལས་ཕར་ཚོང་འབྲེལ་ཚུ་སྤྱོད་ལམ་བཟང་པོའི་སྒོ་ལས་ཕྱོགས་ལྷུང་མེད་པར་འཐབ་ཚུགས་པའི་རེ་སྨོན་ལུ་དམིགས་ཏེ་སྤེལཝ་ཨིནམ་ལས་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་3ཉིནམ་ཆུ་ཚོད་12ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07797936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་འཛིན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་རྒྱལ་འཛིན་ལཱ་ཁག་གི་དུས་སྟོན་ནང་དབུ་བཞུགས་གནང་ཡོདཔ་ཨིན། གཞུང་གིས་རྒྱ་གར་གཞུང་ལས་མི་སྡེ་གོང་འཕེལ་ལས་འགུལ་གོ་རིམ་གཉིས་པའི་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཐོབ་ནུག། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལུ་གྲ་སྒྲིག་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ལ་ཡ་ལུ་ལོ་ཨ་རྟག་ར་འགོ་འདྲེན་འཐབ་དོ་ཡོད་མི་རྒྱལ་འཛིན་ལཱ་ཁག་གི་དུས་སྟོན་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་མཆོག་གིས་དབུ་བཞུགས་གནང་ཡི་ནུག། རྒྱལ་འཛིན་ལཱ་ཁག་གི་དུས་སྟོན་འདི་ས་ཁ་མཐོ་སའི་ལམ་སྲོལ་ཚུ་ཉམས་སྲུང་འབད་ནི་དང་གཅིག་ཁར་མི་སེར་ཚུ་ལུ་འོང་འབབ་བཟོ་ནི་གི་གོ་སྐབས་བྱིན་ནིའི་དོན་ལུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2016ལུ་གཞི་བཙུགས་མཛད་གནང་ནུག། ལོ་ཨ་རྟག་ར་དུས་སྟོན་ལས་རིམ་འདི་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ད་ཧེ་མའི་ལོ་ཚུ་ནང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་ཡང་བྱོན་ཏེ་མི་སེར་ཚུ་དང་དུས་སྟོན་བརྩི་སྲུང་ཞུ་ཡོདཔ་ཨིན་མས། ཨིན་རུང་དུས་ཅི་དུས་སྟོན་ཐེངས་བརྒྱད་པའི་ནང་ལུ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཡང་བྱོན་ཡོདཔ་ལས་ལས་རིམ་འདི་དམིགས་བསལ་གྱིས་ར་ཁྱད་འཕགས་ཅན་ཅིག་ལུ་འགྱུར་ཏེ་འདུག། དུས་སྟོན་འདི་ནང་བློན་ཆེན་གྱིས་ཡང་གྲལ་བཞུགས་གནང་ཡོདཔ་ད་གཞན་གཞུང་གི་འགོ་དཔོན་དང་མི་སྡེའི་འགོ་ཁྲིདཔ་དེ་ལས་ས་ཁ་མཐོ་སའི་མི་སེར་ཚུ་དང་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་དུས་སྟོན་ལས་རིམ་འདི་ད་རེས་རང་ལུགས་ཀྱི་ཆིབས་གྲལ་བརྩམས་ཏེ་མང་ཇ་གི་ཕུད་གཏོར་ཞིནམ་ལས་འགོ་བཙུགས་ནུག། ལས་རིམ་འདི་ནང་རྟ་རྒྱུག་རྐྱབ་ནི་རྩིས་ཏེ་གཞན་རང་ལུགས་ཀྱི་རྩེདམོ་རྣམ་པ་སྣ་ཚོགས་ཚུ་འགོ་འདྲེན་འཐབ་ཡོདཔ་མ་ཚད་ས་ཁ་མཐོ་སའི་མི་སྡེ་གི་ཐོན་སྐྱེད་དང་བཞེས་སྒོའི་རིགས་ཚུ་གསལ་སྟོན་འབདཝ་ཨིན་མས། དེ་ལས་རང་ལུགས་ཀྱི་གཞས་དང་གཞསམ་ཚུ་དང་གཅིག་ཁར་གཞན་འཆམ་དང་ཞབས་ཁྲ་ཚུ་ཡང་སྤྱན་འབུལ་ཕུལ་དོ་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་ནང་འོང་མི་ཚུ་གིས་མགྱོན་ཁྱིམ་ཚུ་ནང་སྡོད་དེ་མི་སྡེ་གི་འཚོ་བའི་གནས་སྟངས་དང་ལམ་སྲོལ་ཚུ་གི་སྐོར་ལས་ཧ་གོ་ནི་གི་གོ་སྐབས་ཐོབ་དོ་ཡོདཔ་ཨིན་མས། རྒྱལ་འཛིན་ལཱ་ཁག་གི་དགའ་སྟོན་ལས་བརྟེན་ཏེ་ཨིན་པས། ཏེ་ད་དཔལ་འབྱོར་གྱི་འབད་རུང་ཡང་ང་བཅས་ར་ད་དང་པ་ལུ་ང་བཅས་ར་རྟ་འདི་ཚུ་ལུ་ཁུར་ཆ་བཀལ་མི་འདི་གཅིག། དེ་ལས་གཡག་གི་མཐུན་རྐྱེན་གྱི་གཉིས། ཏེ་གསུམ་པ་ཚུ་ད་ང་བཅས་ར་ཁྱིམ་ནང་ལུ་ཕར་སྡོད་མི་ཚུ་གི་ཕ་མ་ཚུ་ལུ་ཨ་ནི་ཚུ་གི་གསུམ་འདི་ཚུ་ཡང་ཏེ་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་མགྱོནམ་ད་མ་ཤོངམ་སྦེ་ཏེ་ཁྱིམ་མ་ལང་མ་གནམ་མེད་ས་མེད་ཏེ་དཀའ་ངལ་མ་གཏོགས་ཅིག་ལུ་ཏེ་མེད་པའི་གི་དཀའ་ངལ་མེད་པ་ལུ་བརྟེན་ཏེ་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི། ཏེ་ད་ལཱ་ཁག་ལུ་དགའ་སྟོན་ལས་བརྟེན་ཏེ་གིས་སྦེ་གཙང་སྦྲ་ཁྲི་སྟེང་ནས་ད་ང་བཅས་ར་ཨ་ལུ་ཅིག་གིས་ད་ཆང་ཡིག་འདི་ཚུ་ཨ་ནི་སྦེ་ཡོད་པ་ཅིན་ཨའུ་ཆང་ཡིག་འདི་བཀོ་ནི་མེད་ཟེར། ཏེ་ང་བཅས་ར་འཐུང་དགོ་སྨ་རེ་ཟེར། ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་སྦེ་བཞག་དགོ་ཟེར་ག་ཡང་ཤེས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཨ་ནི་བཟུམ་གྱི་སྐྱིད་སྡུག་མཛད། ཏེ་ད་ང་བཅས་ལ་ཁོ་ཚུ་མི་སེར་ཚུ་ལུ་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་མཛད་དེ་སྦེ་ཨ་ནི་བཟུམ་གཞི་བཙུགས་གནང་སྟེ་གིས་སྦེ་ཏེ་མི་སེར་ཡང་དུས་སྟོན་ཅིག་ར་བཀའ་དྲིན་གྱི་བསམ་བསམ་ས་ར་ཡོད་ལགས། ཏེ་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་མནོ་ཡི་ལགས། ང་བཅས་ལ་ཡ་གི་མི་སེར་འདི་ཚུ་ཁག་ཆེ་འདུག་ཟེར་མནོ་ཟེར་བཏང་ཡི་ལགས་ང་ར་གིས། ཏེ་ང་བཅས་ལ་ཁོང་ཚུ་གིས་ཨ་ནི་ཚུ་སྐྱིད་སྡུག་མཛད་རོགས་ཞབས་ཏེ་ཨ་ཞེ་ཆུ་ཏེ་སྲས་དང་སྲསམོ་འདི་ཚུ་ག་ནང་བྱོན་སྦེ། འདི་ལུ་ཏེ་ང་བཅས་གནམ་མེད་ས་མེད་རོགས་གསུང་བཤད་འདི་ཚུ་མ་བཏུབ་བཏུབ་སྦེ་ང་བཅས་ལུ་སྐྱིད་སྡུག་གནང་ནི་གི་གསུང་བཤད་འདི་ཚུ་གནང་འབདཝ་ད་འདི་ཏེ་སེམས་ལུ་ཧིང་ལས་ར་དགའ་ཡི་ཟེར་ཞུ་དོ་ལགས། ཏེ་ད་རེས་ནཱ་ལུ་རོགས་ཞབས་ཀྱིས་བཅགས་སྐུ་འོ་བརྒྱལ་ལུ་མ་གཟིགས་པར་ང་བཅས་མི་སེར་འདི་ཚུ་གི་མཐའ་དོན་བལྟ་སྦེ་ད་སྐྱིད་སྡུག་གནང་མི་བྱོན་མི་འདི་ལུ་ང་ར་ཁ་ཐུག་ལས་བསམ་པ་རྫོགས་ཡི་ཟེར་ཞུ་དོ་ལགས། ཏེ་ང་བཅས་ར་ནཱ་ཞབས་དང་ཨ་ཞེ་ཆུ་ཏེ་སྲས་དང་སྲསམོ་འདི་ཚུ་ག་ནང་བྱོན་མི་ལོ་ལྟ་བུ་ར་བྱོན་ནི་ཡོད་པའི་གི་ང་ར་ཁ་ཐུག་ལས་སྨོན་ལམ་ཅིག་ཏེ་ཧིང་དྭངས་མའི་དཀྱིལ་ལས་ར་བཏབ་དོ་ཟེར་ཞུ་དོ་ལགས། ཏེ་ད་རེས་དུས་སྟོན་གྱི་ལུགས་སྲོལ་དང་འཁྲིལ་ཏེ་ར་མི་དབང་མཆོག་གིས་དུས་སྟོན་ནང་གྲལ་ཁར་གཏོགས་མི་ཚུ་ལུ་གཏོར་ཁ་གནང་ཡོདཔ་ཨིན་མས། འདི་དང་གཅིག་ཁར་ལོ་ལྟར་གྱི་ལས་རིམ་ཅིག་ཨིན་མི་ཀི་ལོ་མི་ཊར་25གི་ལ་ཡ་བང་རྒྱུག་འགྲན་བསྡུར་འདི་ཡང་རྒྱལ་འཛིན་ལཱ་ཁག་གི་དུས་སྟོན་གྱི་ཆ་ཤས་ལས་རིམ་ཅིག་ཨིན་མས། དུས་སྟོན་འདི་སྤྱི་ལོ་2016ལུ་གཞི་བཙུགས་མཛད་གནང་མི་ལས་ཚུར་ཡོངས་གྲགས་ཐོན་ཏེ་ར་ཡོདཔ་ད་ནང་འཁོད་དང་ཕྱི་རྒྱལ་གྱི་ལྟ་བཤལཔ་འོང་མི་གི་གྱངས་ཁ་འདི་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་འདུག། We met here 30 years ago when we came. ལོ་30གི་ཧེ་མ་ལ་ཡ་ལུ་ལ་བཤལ་ནང་འོང་པའི་སྐབས་ལོག་འབྲུག་ལུ་འོང་སྟེ་གནས་སྟངས་ཚུ་ག་དེ་སྦེ་ར་འགྱུར་བཅོས་སོང་ཡོདཔ་ཨིན་ན་ཚུ་བལྟ་ནི་གི་གོ་སྐབས་ལེན་ནི་སྦེ་འདུག་ཅི། Changed in the time that we've been away. ཏེ་དུས་སྟོན་ལས་རིམ་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་གཞལམ་སྒང་རྫོང་ཁག་ནང་གཟིགས་སྐོར་གནང་བའི་བསྒང་ར་འདུག། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་ཀྱི་གཞི་བཙུགས་གཙོ་འཛིན་ཨིན་མས། ཁ་ཙ་གཟིགས་སྐོར་ཉིནམ་དང་པའི་ནང་མི་དབང་རྒྱལ་ཡུམ་མཆོག་གིས་བྱོ་ཁ་རྒེད་འོག་ནང་བྱོན་ཏེ་བྱོ་ཁ་ཀྲོང་དང་ཀ་མ་ཏི་དེ་ལས་སྐྱབས་ལྡན་པ་དང་འབར་སྤུངས་ན་མིར་སྒང་དེ་བཟུམ་སྦེ་ད་ལི་སྤྱི་འོག་གི་མི་སྡེའི་འཐུས་མི་ཚུ་དང་ཕྱད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་ལུ་ལྟོ་ཁ་དང་གསོལ་རས་ཚུ་ཡང་གནང་ནུག། ཏེ་སྤྱི་ལོ་2003ལུ་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་མི་ལས་ཚུར་རྒྱབ་སྐྱོར་འབད་ནི་འགོ་བཙུགས་མི་རྫོང་ཁག་འགོ་དང་པ་དག་པ་ཅིག་གི་གྲས་ལས་གཅིག་གཞལམ་སྒང་རྫོང་ཁག་འདི་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་གཞི་ཚོགས་འདི་གིས་བྱོ་ཁ་རྒེད་འོག་ནང་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཡུན་བརྟན་གྱི་མི་སྡེ་གོང་འཕེལ་བཏང་ནི་གི་དོན་ལས་གཞི་བསྒྱུར་གྱི་ཐབས་ལམ་ལེ་ཤ་ཅིག་ར་འགོ་འདྲེན་འཐབ་ནུག། དེ་ཡང་ད་ལི་ལུ་སྤྱི་ལོ་2015ལུ་གློག་ཤུགས་ཀི་ལོ་ཝཊ་17འབད་མི་གློག་མེ་འཕྲུལ་ཁང་ཅིག་གཞི་བཙུགས་འབད་མི་དང་བསྟུན་ཁྱིམ་གུང་པ་30ལུ་གཙང་སྦྲ་དང་ལྡན་པའི་ནུས་ཤུགས་བཀྲམ་ནི་ནང་ཕན་ཐོགས་ཏེ་འདུག། དེ་བཟུམ་སྦེ་བཟའ་ཚང་180ལུ་སྡོད་ཁྱིམ་གྱི་གནས་སྟངས་ཚུ་ཡར་དྲག་བཏང་ཡོད་པའི་ཁར་སྤྱི་འོག་ལྔ་ནང་ཆབ་གསང་ཚུ་ཡང་རྐྱབ་ཡོདཔ་ད་ལས་འགུལ་འདི་ཚུ་ལུ་མ་དངུལ་རྒྱབ་སྐྱོར་འདི་ཡང་གོང་འཕེལ་མཉམ་འབྲེལ་པ་ཚུ་གིས་འབད་ནུག། ད་རྒྱལ་ཡུམ་རིན་པོ་ཆེ་ནཱ་ཞབས་ཀྱིས་མ་བཅགས་ཏེ་འབད་རུང་ཡང་ཐུགས་ཀྱིས་མཁྱེན་ཏེ་གིས་སྦེ་ཏེ་ད་རེས་ཚུན་ཚོད་རིང་ཁར་ལུ་ང་བཅས་བྱོ་ཁ་རྒེད་འོག་ནང་ལུ་སྡོད་ཁྱིམ་གྱི་སྐྱིད་སྡུག་འདི་ཧ་ལམ་སྤྱི་འོག་ལྔ་ཆ་ར་ནང་ལུ་མ་གནང་བའི་ཧེ་མ་ད་གནམ་ལོ་2015-16གི་ནང་ལུ་ད་ད་ལི་སྤྱི་འོག་གི་ནང་ན་ད་ཆུ་ལས་བརྟེན་པའི་གི་གློག་མེ་ཏེ་ཤི་སུ་གནང་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ཐོགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འཕྲོ་མཐུད་དེ་སྦེ་སྤྱི་འོག་ལྔ་ནང་ལུ་བསྡོམས་ཀྱིས་ཏེ་ཁྱིམ་གུང་པ་180ནང་ལུ་ཏེ་སྡོད་ཁྱིམ་གྱི་སྐྱིད་སྡུག་གནང་སྟེ་གིས་མི་འདི་རྩ་བ་རང་རྒྱལ་ཡུམ་རིན་པོ་ཆེ་གིས་ད་རེས་ནཱ་ཤི་སུ་ཨིན་པས། ཨ་ནི་ནང་ལུ་ཏེ་དབུ་ཁྲིདཔ་འདི་མི་དབང་རྒྱལ་ཡུམ་མ་ཤི་མཆོག་ཨིནམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་གཞི་ཚོགས་འདི་གིས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གོང་འཕེལ་མ་དངུལ་གྱི་རྒྱབ་སྐྱོར་བརྒྱུད་དེ་ཚར་བཟོའི་ཐོན་སྐྱེད་དང་ཚོང་ལམ་ཡར་དྲག་བཏང་ནི་གི་དོན་ལས་ཚར་བཟོ་གི་ཚོང་ལཱ་གོང་འཕེལ་ལས་འགུལ་དང་ལག་རྩལ་སྦྱོང་བརྡར་དེ་ལས་ཐོན་སྐྱེད་གོང་འཕེལ་དང་སྡེ་ཚན་ཚུ་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན་མས། དང་ཕུ་ལས་ར་རོགས་ཕམ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་བཟོ་སྟེ་གིས་སྦེ་ཏེ་ཡོད་པའི་གི་ཚར་གྱི་ཅ་ཆས་ད་ཧེ་མ་འབད་བ་ཅིན་ང་བཅས་ཀྱིས་དང་ཕུ་རུ་བང་ཅུང་དེ་ལས་པ་ལང་དེ་ལས་དེ་དང་འདྲ་བའི་གི་ཏེ་ང་བཅས་ར་ལག་ཤུབས་ཨ་ནི་ཚུ་རྐྱངམ་ཅིག་ལས་ཀྱིས་བཟོ་སྡོད་ནུག་པ་ལགས། ད་འབདཝ་ད་ལུ་ད་ཨ་ནི་ད་ང་བཅས་ཏཱ་ར་ཡ་ན་གཞི་ཚོགས་ཀྱི་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ད་ལྟོ་ང་བཅས་ཀྱི་ཤིང་ཏོག་འདི་ཚུ་དེ་ལས་ང་བཅས་ཀྱི་ཊི་ཤུ་བོགསི་འདི་ཚུ་དེ་ལས་ང་བཅས་ཀྱི་ཉོ་ཚོང་རྐྱབ་ནི་གི་དོན་ལས་ཤོ་པིང་བཱསི་ཀེཊ་འདི་ཚུ་ད་ཨ་ནི་ཚུ་འདྲ་མིན་སྣ་ཚོགས་སྦེ་ད་ཨ་ནི་སྦེ་བཟོ་སྦེ་སྦེ་ད་ད་ལྟོ་ཚོང་འབྲེལ་གྱི་གནས་སྐབས་འདི་ཚུ་ཡང་ད་རུང་ཏཱ་ར་ཡ་ན་གིས་སྦེ་འགོ་འདྲེན་ཐོག་ལུ་སྦེ་ད་ག་ཏེ་བཙོང་རུང་བཙོང་ཆོག་ཆོག་སྦེ་ད་གོ་སྐབས་བཟོ་གནང་། དེ་དེ་ནང་དེ་ནི་ལས་ད་ང་བཅས་ནཱ་ལུ་ཚར་དང་བཟའ་བའི་གི་ཅ་ཆས་ག་ཅི་བཟོ་སྟེ་ར་འབད་རུང་ད་འདི་ཚུ་ང་བཅས་ར་གིས་ད་ཨ་ཙི་ཅིག་ད་གསརཔ་སྦེ་བཟོ་ནི་གི་ཆེད་དུ་སྦེ་ཏེ་ཏཱ་ར་ཡ་ན་གི་ཁ་ཐུག་ལས་རུང་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་ང་བཅས་ནཱ་ལས་ཐེངས་གསུམ་དེ་ཅིག་ཏེ་མར་ཨིན་ཌི་ཡ་ལུ་ཏེ་སྦྱོང་བརྡར་གྱི་གནང་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་སྦེ། དེ་མ་ཚད་ཏཱ་ར་ཡ་ན་གཞི་ཚོགས་ཀྱིས་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གིས་མ་དོ་བར་ནད་ཡམས་ཀྱི་དུས་ཚོད་ཁར་དང་དེ་གི་ཤུལ་ལས་འཕྲོད་བསྟེན་དང་ལྡན་པའི་བཞེས་སྒོ་བཟའ་ཐངས་ཚུ་ཡར་དྲག་བཏང་ནི་གི་དོན་ལུ་ཟས་བཅུད་དང་འཕྲོད་བསྟེན་གྱི་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་གཞི་ཚོགས་འདི་གིས་དངུལ་འབྲེལ་ཆུང་བའི་ལས་རིམ་གྱིས་ཡང་རྒེད་འོག་འདི་ནང་ཞབས་ཏོག་ཚུ་བྱིན་མི་དང་བསྟུན་ཚོང་ལཱ་ཆུང་བ་གི་དོན་ལས་སྐྱིན་འགྲུལ་གྱི་རྒྱབ་སྐྱོར་ཚུ་འབད་ཚུགས་ཏེ་འདུག། དེ་དང་གཅིག་ཁར་འཛམ་གླིང་བཟའ་སྤྱོད་ལས་རིམ་དང་སོ་ནམ་ལྷན་ཁག་དང་མཉམ་འབྲེལ་འབད་དེ་གནམ་གཤིས་དང་མཐུན་པའི་སོ་ནམ་དང་ཟས་བཅུད་ཤེས་ཡོན་དེ་ལས་ཨམ་སྲུ་དང་ཨ་ལུ་ཚུ་ལུ་དབང་ཆ་བྱིན་ནི་གི་ལས་འགུལ་ཅིག་ཡང་འགོ་བཙུགས་ནུག། ཏེ་གཞི་ཚོགས་འདི་གིས་ཡུན་བརྟན་ཐབས་ལམ་ཚུ་བརྒྱུད་དེ་གྲོང་གསེབ་ཀྱི་མི་སྡེ་ཚུ་ཉེན་སྲུང་དང་ལྡན་པའི་ཁར་འབྲེལ་ཚུགས་ཡར་དྲག་བཏང་ནི་གི་དོན་ལས་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། མི་དབང་རྒྱལ་ཡུམ་མཆོག་གིས་ཉིནམ་བཞི་གི་གཟིགས་སྐོར་ལས་རིམ་ནང་ད་རུང་རྒེད་འོག་དང་སློབ་གྲྭ་ཚུ་ནང་ལས་ཕར་གཟིགས་ཞིབ་གནང་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། གཞུང་གིས་རྒྱ་གར་གཞུང་ལས་མི་སྡེ་གོང་འཕེལ་ལས་འགུལ་འོག་ལུ་མ་དངུལ་ཤོག་ཐེངས་གཉིས་པའི་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཐོབ་ནུག། ཏེ་མ་དངུལ་འདི་གི་དངུལ་འཛིན་འདི་ཡང་ད་རིས་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་དངུལ་རྩིས་བློན་པོ་ལུ་རྩིས་ཕུལ་ནུག། མ་དངུལ་འདི་གིས་ཧེ་མ་གི་ཟླཝ་ནང་ཚོགས་མི་འབྲུག་དང་རྒྱ་གར་གྱི་བར་ན་མི་སྡེ་གོང་འཕེལ་གྱི་ལས་འགུལ་ཚོགས་ཆུང་གི་ཞལ་འཛོམས་ཐེངས་གཉིས་པའི་སྐབས་ཆ་འཇོག་འབད་མི་ལས་འགུལ་300མ་ལམ་ཅིག་ལུ་རྒྱབ་སྐྱོར་འབད་ནི་ཨིན་མས། ལས་འགུལ་འདི་ནང་འཐུང་ཆུ་བཀྲམ་སྤེལ་དང་ཞིང་ཆུའི་ཡུར་བ་དང་སོ་ནམ་ཞིང་ལམ་ཚུ་བསལ་ནི་དང་ཉམས་བཅོས་འབད་ནི། དེ་ལས་གསོ་བའི་མཐུན་རྐྱེན་དང་ས་གཞི་གོང་འཕེལ། དེ་བཟུམ་སྦེ་སོ་ནམ་ཐོན་སྐྱེད་ཚོང་འབྲེལ་དང་གཞན་མི་གྲོང་གསེབ་ཀྱི་གཞི་རྟེན་མཐུན་རྐྱེན་གོང་འཕེལ་བཏང་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་གོ་རིམ་དང་པའི་ནང་ལས་འགུལ་280དེ་ཅིག་ཆ་འཇོག་འབད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགོ་འདྲེན་འཐབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ལས་འགུལ་45མཇུག་བསྡུ་སྟེ་ཡོད་པའི་ཁར་གཞན་མི་ཚུ་ཡང་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་ཐིམ་ཕུག་གི་ལས་འགུལ་ས་གོ་གསུམ་ནང་ལྟ་སྐོར་འབད་ཡོདཔ་ད་དེ་ཡང་བདེ་ཆེན་ཆོས་གླིང་ལུ་སྣུམ་འཁོར་བཱས་བཞག་སའི་ས་གོ་རྐྱབ་མི་དང་བྱ་འཁོར་སོ་ནམ་ཚོང་ཁྲོམ་གྱི་ཉེ་འདབས་ལུ་བཱས་ཟམ་རྐྱབ་མི་དེ་ལས་དང་ལོ་འོག་ལུང་ནང་སྤྱི་འོག་གི་ལམ་འདི་ཚུ་ཚུདཔ་ཨིན་མས། ཨ་ནི་ལས་འགུལ་འདི་ཚུ་ཏེ་ང་བཅས་ར་ལ་ལུ་ཅིག་ཞིང་ཆུ་བཏོན་ནི་ནང་ལུ་ལ་ལུ་ཅིག་ཏེ་འཁོར་ལམ་རྡོ་སྒྲིལ་ནི་ནང་ལུ་ལ་ལུ་ཅིག་རྡོ་སྒྲིལ་ཚར་མི་འདི་ཚུ་རྩི་ནག་བཏང་ནི་ནང་ལ་ལུ་འདི་ཚུ་ང་བཅས་ར་ཁྲོམ་ཆུང་ཀུ་ཆུང་ཀུ་འདི་ཚུ་ནང་ལུ་ཕར་ཁྲོམ་གྱི་མཐུན་རྐྱེན་འདི་ཚུ་གོང་འཕེལ་བཏང་ནི། ཏེ་ཨ་ནི་བཟུམ་སྦེ་ང་བཅས་ར་སོ་ནམ་གྱི་དོན་དག་ལས་འབད་བ་ཅིན་ཏེ་ལྕགས་ཀྱི་ར་བ་བསྒོར་ནི། ཏེ་དེ་ལས་དེ་བཟུམ་སྦེ་ར་ཏེ་གཞན་མི་གི་ང་བཅས་ར་ས་ཆ་འདི་ཚུ་སྟབས་བདེཝ་མ་བདེཝ་ཆུ་རུད་ཐོན་ཏེ་ཨ་ནི་བཟུམ་སྦེ་སྐྱོན་ཕོག་མི་འདི་ཚུ་ཏེ་ལེགས་བཅོས་འབད་ནི་ཨ་ནི་བཟུམ་ནང་ལུ་ཏེ་ཟད་འགྲོ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་རྒྱ་གར་གཞུང་གིས་འབྲུག་གི་ལོ་ལྔའི་འཆར་གཞི་13པའི་དོན་ལུ་དངུལ་ཀྲམ་ཐེར་འབུམ་85བྱིན་ནི་སྦེ་ཁས་བླངས་འབད་མི་ལས་དངུལ་ཀྲམ་ཐེར་འབུམ་10འདི་མི་སྡེ་གོང་འཕེལ་ལས་འགུལ་ཚུ་ལུ་བགོ་བཀྲམ་འབད་དེ་འདུག། དེ་དང་གཅིག་ཁར་ད་རེས་ཀྱི་མ་དངུལ་འདི་བརྩིས་ཏེ་རྒྱ་གར་གཞུང་གིས་མི་སྡེ་གོང་འཕེལ་ལས་འགུལ་གྱི་དོན་ལས་མ་དངུལ་བརྒྱ་ཆ་50མ་ལངམ་ཅིག་བྱིན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་ལུ་ཚྭ་བཟོ་གི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། དེ་ཡང་ཐོན་སྐྱེད་མཁོ་འདོན་བཀོད་མི་ཡར་སེང་འགྱོ་མི་དང་བསྟུན་ཀ་ལ་པང་ལུ་འབྲུག་ཚྭ་བཟོ་སྤེལ་ཁང་འདི་ཚྭ་གི་ཐོན་སྐྱེད་བཟོ་ནི་གི་སྦྱོང་བརྡར་འབད་སའི་ས་གོ་ཅིག་ལས་ཚོང་སྡེ་ཅིག་སྦེ་བསྒྱུར་བཅོས་འབད་ནུག། ཏེ་སྤེལ་ཁང་འདི་ནང་བཟོ་མི་གི་ཐོན་སྐྱེད་ཚུ་ན་ཧིང་ལས་ཚོང་འབྲེལ་འཐབ་ནི་འགོ་བཙུགས་ཡོདཔ་ད་ལྟེ་བ་དེ་ལས་བརྟེན་ནང་འདྲེན་མར་ཕབ་འབད་དེ་ནང་འཁོད་ལུ་ལཱ་གཡོག་གི་གོ་སྐབས་ཡང་བཟོ་ཚུགས་ཏེ་འདུག། སྐྱེས་ལོ་31ལང་མི་པདྨ་དབང་མོ་གིས་སྤེལ་ཁང་དེ་ནང་ན་ཧིང་འཛུལ་ཡོདཔ་ཨིན་མས། ཏེ་མོ་གིས་གཞན་མི་ཚུ་ལུ་སྦྱོང་བརྡར་བྱིན་ཏེ་ཟླཝ་རེ་ལུ་དངུལ་ཀྲམ་སྟོང་ཕྲག་18དེ་རེ་བཟོ་དོ་ཡོདཔ་སྦེ་བཤད་ཅི། སྤེལ་ཁང་འདི་ནང་ལས་ལེ་ཤ་ཅིག་ར་ལྷབ་ཚུགས་ཅི། ཧེ་མ་འབད་བ་ཅིན་ངེའི་ཕམ་ལས་བང་ཅུང་བཟོ་ཐངས་རྐྱངམ་ཅིག་ལྷབ་ཅི། ཏེ་སྤེལ་ཁང་ནང་འཛུལ་བའི་ཤུལ་ལུ་རྒྱ་གར་ལུ་སྦྱོང་བརྡར་འབད་ནིའི་གོ་སྐབས་ཡང་ཐོབ་ཡོདཔ་ལས་ད་རེས་ང་གིས་ཚར་གྱི་ཐོན་སྐྱེད་མ་འདྲཝ་ལེ་ཤ་ཅིག་ར་བཟོ་ཤེས། སྤེལ་ཁང་དེ་ནང་ད་རེས་ལས་བྱེདཔ་13ཡོདཔ་ཨིན་མས། ན་ཧིང་བོང་སྡེ་མ་ལུ་རྒྱལ་སྲུང་སྦྱོང་བརྡར་ལྟེ་བ་རྐྱབ་ནིའི་དོན་ལུ་སྤེལ་ཁང་དེ་ལས་ཚྭ་མཁོ་འདོན་བཀོད་པའི་ཤུལ་ཚོང་ལཱ་འབད་ནི་འགོ་བཙུགས་ནུག། ཏེ་སྤེལ་ཁང་དེ་གིས་རྒྱལ་ཁབ་ཀྱི་ས་གོ་ཐེམ་ཐེ་ཁ་ལས་ཚྭ་ཉོ་སྟེ་རྒྱལ་སྲུང་སྦྱོང་བརྡར་ལྟེ་བ་ནང་ཚྭ་སྣུམ་འཁོར་ཊརཀ་100ལྷགཔ་ཅིག་བཙོང་ནུག། ཏེ་ཕར་སི་ཀེ་ཕོལ་ཌིང་གི་དོན་ལུ་བཙུགས་ཡི་ལགས། ང་བཅས་རྒྱལ་སྲུང་པྲོ་ཇེཀཊ་ནང་ལུ། ཏེ་ཨ་ནི་བཙུགས་འབདཝ་ད་ད་དང་པ་འདི་མི་སེར་གྱི་འོང་འབབ་བཟོ་ནི་ནང་ལུ་ཕན་ཐབས་སྦོམ་སྦེ་ར་བྱུང་ཡི། ཏེ་གཉིས་པ་འདི་ཏེ་མར་ལས་ནང་འདྲེན་འབད་མ་དགོ་པའི་གི་རྒྱལ་ཁབ་ཀྱི་ནང་ལུ་ཡང་ཕན་ཐོགས་ཅི། ཏེ་གསུམ་པ་འདི་ད་ང་བཅས་ར་ལྟེ་བ་གི་ནང་ལུ་ཡང་མ་དངུལ་དུམ་གྲ་ཅིག་བཞག་ནི་གི་གོ་སྐབས་ཐོབ་ཅི་ལགས་འདི་ནང་ལས། སྤེལ་ཁང་དེ་ལས་ཚྭ་གི་ཐོན་སྐྱེད་མཁོ་འདོན་བཀོད་མི་ལེ་ཤ་ཐོན་མི་དང་བསྟུན་ད་རེས་ཁྱིམ་ནང་གི་མཁོ་ཆས་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། ཏེ་སྤེལ་ཁང་དེ་ནང་བཟོ་མི་ཐོན་སྐྱེད་ཚུ་མོང་སྒར་གྱི་སོ་ནམ་ཚོང་ལས་20དེ་ཅིག་ལུ་བཙོང་དོ་ཡོདཔ་ཨིན་མས། ཏེ་ད་ཡན་ལག་གཉིས་སྦེ་ད་ལྟོ་འགོ་འདྲེན་འཐབ་དོ་ལགས། ད་ཨིན་སི་ཊི་ཊིའུཊ་ཀྱི་འདི་ད་ལྟེ་བ་གི་འདི་སྦྱོང་བརྡར་ད་དེ་ལས་ང་བཅས་ར་ཚྭ་གི་ནང་ལུ་པ་ཤི་གི་ཞིབ་འཚོལ་འབད་ནི། དེ་ལས་འདི་དང་གཅིག་ཁར་ལུ་ད་ཅ་ལ་གསརཔ་བཟོ་སྐྲུན་འབད་ནི་ཨ་ནི་ནང་ལུ་གཙོ་བཏོན་དོ་ལགས་ལྟེ་བ་གི་འདི། ད་ཨེན་ཊར་པ་རའིཛ་གི་འདི་ད་ལྟེ་བ་གི་ཅ་ལ་གསརཔ་བཟོ་མི་འདི་ཚུ་ད་ཨ་ནི་འདི་ཚུ་མང་ཆེ་བ་སྦེ་སྨོ་ལགས་མངམ་སྦེ་བཟོ་ཐབས་ཀྱི་དོན་ལུ་ད་ཨ་ནི་ཨེན་ཊར་པ་རའིཛ་གིས་སྦེ་འགན་ཁུར་འབག། སྤེལ་ཁང་དེ་གིས་ཚོང་ལཱ་འབད་ནི་འགོ་བཙུགས་པའི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་1མ་ལངམ་ཅིག་བཟོ་ཡོདཔ་སྦེ་བཤད་ཅི། ཏེ་འཕྲལ་ཁམས་ཅིག་ཁར་སྤེལ་ཁང་དེ་གིས་ཚྭ་སྣུམ་འཁོར་ཊརཀ་གཉིས་ལ་ཡ་ལུ་རྒྱལ་འཛིན་ལ་ཁའི་དུས་སྟོན་གྱི་དོན་ལུ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤ་རོ་ཨེཕ་སི་གིས་སྤྱི་ལོ་2025དང་2026ལོའི་AFC Challenge League གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ཨེ་ཨེཕ་སི་གི་འགྲན་བསྡུར་ནང་འབྲུག་གི་ཧོངས་ལས་དོ་འགྲན་འབད་ནིའི་གོ་སྐབས་ཐོབ་མི་འདི་ད་ལྟོ་ཚུན་གྱི་བར་ན་གྲུབ་འབྲས་སྦོམ་ཤོས་ཅིག་ཨིན་མས། ད་རེས་སྤ་རོ་ཨེཕ་སི་གིས་འགྲན་བསྡུར་འདི་ནང་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་སྡེ་ཚན་ཁག་གི་འགྲན་བསྡུར་འདི་ཡང་ད་རེས་ཀྱི་གཟའ་ཉིམ་ལས་འགོ་བཙུགས་ཏེ་ཐིམ་ཕུག་ལྕང་གླིང་མི་ཐང་ནང་སྦེ་རྩེད་འགྲན་འབད་ནིའི་ལས་རིམ་འདུག། རྒྱལ་སྤྱིའི་རྩེད་འགྲན་པ་11བརྩིས་ཏེ་རྩེད་འགྲན་པ་23ཡོད་མི་སྤ་རོ་ཨེཕ་སི་གིས་ཧེ་མའི་གཟའ་ཟླཝ་གི་ཚེ་སྤ་རོ་གི་རྩེད་ཐང་ནང་སྦྱོང་བརྡར་ཚུ་མཇུག་བསྡུ་བའི་ཤུལ་མ་ད་རེས་ཐིམ་ཕུག་ལུ་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་འགྲན་བསྡུར་གྱི་སྡེ་ཚན་ཀ་བའི་ནང་སྤ་རོ་ཨེཕ་སི་བརྩིས་ཏེ་རྐང་རྩེད་སྡེ་ཚན་བཞི་ཡོདཔ་ད་ཁོང་སྡེ་ཚན་རེ་རེ་གིས་གཞན་མི་སྡེ་ཚན་དང་གཅིག་ཁར་རྩེད་འགྲན་ཁག་རེ་འབད་ནི་ཨིན་མས། འགྲན་བསྡུར་གྱི་རྩེད་འགྲན་དྲུག་ཆ་ར་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ཏེ་སྤ་རོ་ཨེཕ་སི་གི་རྩེད་འགྲན་དང་པ་ར་གཟའ་ཉིམ་གི་ཚེ་ཨོ་མཱན་གྱི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་དེ་གི་ཤུལ་ལས་གཟའ་ལྷགཔ་གི་ཚེ་ཏུརཀ་མེ་ནི་སི་ཐཱན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་སྦེ་འདུག། དེ་ལས་རྩེད་འགྲན་མཇུག་ར་ཤུལ་མའི་གཟའ་སྤེནམ་གི་ཚེ་ཀིར་གིས་སི་ཐཱན་གྱི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་པ་ཚུ་གིས་འབད་བ་ཅིན་སྡེ་ཚན་གྱི་དབྱེ་ཁག་ནང་དོ་འགྲན་ལེགས་ཤོམ་སྦེ་འབད་དེ་ཀོ་ཊར་ཕའི་ནལསི་ནང་གོ་སྐབས་ལེན་ཚུགས་པའི་རེ་བ་ཡོད་ཟེར་བཤད་ཅི། We are very confident because we are working hard. སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ལས་བློ་སྟོབས་དང་སེམས་ཤུགས་ཚུ་ཐོབ་སྟེ་ཡོད། མ་གཞི་འགྲན་བསྡུར་འདི་འཇམ་ཏོག་ཏོ་ཅིག་མི་འོང་ནི་ཨིན་རུང་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ནི་གི་དོན་ལས་སྦྱོང་བརྡར་ཚུ་བརྩོན་ཤུགས་བསྐྱེད་དེ་ར་འབད་དོ། ཏེ་འགྲན་བསྡུར་འདི་སྤ་རོ་ཨེཕ་སི་གི་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཨིནམ་ལས་འབྲུག་པའི་མིང་གཏམ་འདི་ཡར་དྲག་བཏང་ནི་ཨིན། ང་བཅས་ར་ཕྱི་རྒྱལ་གྱི་རྐང་རྩེདཔ་ཅིག་ཨིན་རུང་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ཚུགས་པ་ཅིན་དཔའ་ཉམས་སྦོམ་བྱུང་། Then we qualify to the next stage. My personal goal is to qualify for. ངེ་གི་དམིགས་ཡུལ་འདི་ཀོ་ཊར་ཕའི་ནལསི་ནང་གོ་སྐབས་ལེན་ནི་འདི་ཨིན། ཨིན་རུང་ང་བཅས་སྡེ་ཚན་གྱི་དབྱེ་ཁག་ནང་སྡེ་ཚན་དྲག་ཤོས་གསུམ་ཡོདཔ་ལས་ཨིན་ཅི་མིན་ཅི་ར་རྒྱལ་ཁ་ཐོབ་དགོཔ་ཁག་ཆེ། ཏེ་ང་ར་ཡུ་རོབ་ལུ་རྩེད་ཡོད་པའི་ཉམས་མྱོང་ཚུ་ཡོདཔ་ལས་ངེ་གི་ཉམས་མྱོང་ཚུ་སྡེ་ཚན་གྱི་དོན་ལུ་གནམ་མེད་ས་མེད་ཁག་ཆེ། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད། I have confidence for the tournament. རྐང་རྩེད་ཀྱི་གནས་སྟངས་འདི་བལྟ་བ་ཅིན་ད་རྒྱལ་ཁབ་ནང་ལུ་ད་ང་བཅས་སྤ་རོ་ཨེཕ་སི་བཟུམ་ཅིག་གིས་འདི་བཟུམ་མའི་འགྲན་བསྡུར་ནང་བཅའ་མར་གཏོགས་ཚུགསཔ་ད་ལུ་ཏེ་རྒྱལ་ཁབ་ཀྱི་རྐང་རྩེད་ཀྱི་སྤུས་ཚད་འདི་ཡར་འགྱོ་བའི་རྟགས་མཚན་ཅིག་ཨིན་མས་ཟེར་ཞུ་ནི་མས་ལགས། དེ་གིས་མ་དོ་བར་ཏེ་ལེགས་ཤོམ་སྦེ་མནོ་བསམ་བཏང་བལྟ་བ་ཅིན་ད་ང་བཅས་མ་འོངས་པའི་གི་ཨ་ལོ་འདི་ཚུ་ལུ་ཡང་དཔེ་སྟོན་བཏུབ་ཅིག་སྦེ་ད་ང་བཅས་འབྲུག་རྒྱལ་ཁབ་ནང་ར་འགོ་འདྲེན་འཐབ་ནི་དེ་གིས་ཏེ་ང་བཅས་ཨ་ལོ་འདི་ཚུ་ལུ་ཡང་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། ཏེ་སྤ་རོ་ཨེཕ་སི་གིས་ནོག་ཨའུཊ་གི་སྐོར་ཐེངས་ནང་ལྷོད་དགོ་པ་ཅིན་སྡེ་ཚན་གྱི་དབྱེ་ཁག་ནང་ལས་རྒྱལ་ཁ་ཐོབ་དགོ་ནི་དང་ཡང་ཅིན་ཨང་གཉིས་པ་ཚུ་གི་གྲས་ལས་སྡེ་ཚན་དྲག་ཤོས་ཅིག་སྦེ་ཐོན་དགོ་ནི་ཨིན་མས། འགྲན་བསྡུར་དེ་ནང་རྐང་རྩེད་སྡེ་ཚན་20གིས་སྡེ་ཚན་གྱི་དབྱེ་ཁག་ལྔ་ནང་དོ་འགྲན་འབད་དོ་ཡོདཔ་ཨིན་མས། དེ་ནང་ལས་སྡེ་ཚན་དྲག་ཤོས་བརྒྱད་ཀྱིས་སང་ཕོད་སྤྱི་ཟླ་3པ་དང་4པའི་ནང་འགོ་འདྲེན་འཐབ་ནི་ཨིན་མི་ཀོ་ཊར་ཕའི་ནལསི་གི་སྐོར་ཐེངས་ནང་གོ་སྐབས་ཐོབ་ནི་ཨིན་མས། ཏེ་ག་དེམ་ཅིག་སྦེ་སྤ་རོ་ཨེཕ་སི་གིས་ནོག་ཨའུཊ་གི་སྐོར་ཐེངས་ནང་ལྷོད་པ་ཅིན་འབྲུག་པའི་རྐང་རྩེད་ལས་རིམ་ནང་བྱུང་རབས་ཅན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲུ་རྣམས་ཀྱིས་རྒྱལ་འཛིན་ལ་ཁའི་དུས་སྟོན་ནང་དབུ་བཞུགས་གནང་ཡོདཔ་ཨིན། གཞུང་གིས་རྒྱ་གར་གཞུང་ལས་མི་སྡེ་གོང་འཕེལ་ལས་འགུལ་གོ་རིམ་གཉིས་པའི་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཐོབ་ནུག། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཁ་ཐོར་ས་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཨ་ལུ་གི་གསོལ་སྟོན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པདྨ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་རུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་4གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དགའ་སྟོན་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། གནངས་ཚེ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མར་ཁུའི་འབོར་ཚད་གནས་ཚད་དང་ལྡནམ་མེད་པའི་སྐོར་ལས་མི་མང་ལུ་སྤྱི་ཟླ་10་པའི་སྤྱི་ཚེས་1་ལུ་གསལ་བསྒྲགས་འབད་དེ་ཡོདཔ་བཞིན་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་ལུང་ཕྱོགས་བཟོ་གྲྭ་ཚོང་ལས་དང་ལཱ་གཡོག་གི་ཡིག་ཚང་མཉམ་འབྲེལ་འབད་དེ་དེ་གི་སྐོར་ལས་བརྟག་ཞིབ་འབད་ཡི་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཚོང་པ་ཚུ་གིས་ཧེ་མ་ལས་ཡོད་པའི་ཐོན་སྐྱེད་ཚུ་བཀྲམ་སྤེལ་པ་ཚུ་ལུ་སྤྲོད་ཐབས་མེདཔ་ལས་ཐོན་སྐྱེད་ལྗིད་ཚད་ཀི་ལོ་གརམ་དང་གརམ་ཚུ་ངེས་ཏིག་བཟོ་ཞིནམ་ལས་གསལ་སྟོན་འབད་དེ་ལྗིད་ཚད་དང་འཁྲིལ་བའི་གོང་ཚད་རྐྱབ་དགོ་ཟེར་ཨིན་མས། དེ་བཟུམ་སྦེ་དབང་འཛིན་གྱི་ཧོངས་ལས་དོགས་སེལ་འབད་ནི་ཡོད་མི་དེ་ཡང་ཕརསཊ་ཅོའིསི་3000ML་དང་5000ML། བླུ་པོ་པི་3000ML་དང་5000ML། བེང་གཱལ་གོལཌ་3000ML་དང་5000ML་ཚུ་ཚོང་འབྲེལ་འཐབ་ཐག་མ་ཆོདཔ་བཟོ་མི་དེ་བཟའ་འཐུང་ལུ་ཉེན་སྲུང་མེད་ནི་དེ་གིས་མེན་པར་དེ་གི་འབོར་ཚད་གནས་ཚད་དང་ལྡནམ་སྦེ་མེད་ནི་དེ་གིས་ཨིན་ཟེར་ཨིན་མས། ཧེ་མ་ལས་ཡོད་པའི་ཐོན་སྐྱེད་ཚུ་ད་རེས་དེ་གི་ལྗིད་ཚད་གསལ་སྟོན་འབད་དེ་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་བཙོང་ཆོག་ནི་དང་དེ་གི་ཤུལ་ལས་ལས་སྡེ་ལས་ཐོན་པའི་གནས་ཚད་ཅན་གྱི་ཐོན་ཁུངས་རྐྱངམ་ཅིག་ཚོང་འབྲེལ་འཐབ་ཆོག། བུང་ཚོང་པ་དང་སིལ་ཚོང་པ་ག་ར་ཨིན་རུང་གནས་ཚད་དང་མ་ལྡན་པའི་ཐོན་སྐྱེད་བཀྲམ་སྤེལ་དང་ཚོང་འབྲེལ་འཐབ་ནི་དེ་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012་ཅན་མ་ལས་འགལ་བ་ཨིནམ་ལས་དེ་གི་ཁྲིམས་མཐུན་ངོས་ལེན་འབད་དགོཔ་འབྱུང་འོང་ཟེར་ཨིན་མས། གསལ་བསྒྲགས་དེ་ཡང་ཉོ་སྤྱོད་པ་ཚུ་གི་ཉེན་སྲུང་ཐབས་ལམ་དང་ཁྲོམ་ཁ་ལས་ཕར་ཚོང་འབྲེལ་ཚུ་སྤྱོད་ལམ་བཟང་པོའི་སྒོ་ལས་ཕྱོགས་ལྷུང་མེད་པར་འཐབ་ཚུགས་པའི་རེ་སྨོན་ལུ་དམིགས་ཏེ་སྤེལཝ་ཨིནམ་ལས་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6་ལས་ཟླཝ་24་གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65་ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11་པའི་སྤྱི་ཚེས་3་ཉིནམ་ཆུ་ཚོད་12་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་དང་ཡང་ན་17113305་དང་343434་དང་དེ་ལས་ཐད་ཀར་ཨང་60113་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་སྤྱི་ཚེས་25་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108། དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07791936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07791936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་རྩི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་ལྕགས་ཤོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཐ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3 5 6 12 14 15 16 དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོ་ཡི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་གསར་ཨང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS་ལས་གཞན་མི་Cloud Services་གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནང་པ་ཆོས་ལྡན་གྱི་རྒྱལ་ཁབ་གུ་རུ་རིན་པོ་ཆེ་གི་སྦས་གནས་གསང་སྔགས་རྡོ་རྗེ་ཐེག་པའི་རྒྱལ་ཁབ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞིང་ཁམས་ནང་ཆོས་ཀྱི་རྒྱལ་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་མཁྱེན་རྒྱ་དང་དབུ་ཁྲིད་བཀའ་སློབ་དང་ལམ་སྟོན་བཟང་པོའི་མངའ་འོག་ལུ་འཛམ་གླིང་རྒྱལ་རབས་ནང་དུས་ནམ་ཡང་བྱུང་མ་མྱོང་བའི་ཆོས་ཕྱོགས་ཀྱི་མཛད་རིམ་ཆོས་ལུགས་རིས་མེད་ཀྱི་བླ་ཆེན་ག་ར་དུས་སྟབས་གཅིག་ཁར་འཛོམས་པའི་ཤུལ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ང་བཅས་ར་རྒྱལ་རབས་ཅན་གྱི་ལྕང་གླིང་མའི་ཐང་ནང་གནང་ནི་ཨིན་པས་ཟེར་མི་འདི་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་ད་རིས་ཨིནམ་འདྲཝ་ཅིག་འབད་བ་ཅིན་མཛད་རིམ་འདི་གི་དོན་ལུ་བཅའ་སྒྲིག་གི་རིམ་པ་ཚུ་ག་དེ་སྦེ་ར་རྐྱབ་དེས་ག། བཅའ་སྒྲིག་གི་རིམ་པ་ཚུ་ཚུདཔ་དང་མ་ཚུདཔ་གི་གནས་སྟངས་ཚུ་ག་ཏེ་ལས་ཕར་འགྱོ་དེས་ག་མཐོང་སྣང་དང་བཅས་པའི་ལས་རིམ་ཅིག་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་ནཱ་ལྕང་གླིང་མའི་ཐང་ནང་ལུ་བཅའ་སྒྲིག་གི་རིམ་པ་ནང་ལུ་ཁག་ཆེ་ཏོག་ཏོ་ཅིག་འདི་ལྷ་བྲིས་དང་ཚོན་གྱི་རིམ་པ་འདི་ཨིན་པས་ཟེར། ད་ལྷ་བྲིས་དང་ཚོན་གྱི་རིམ་པ་འགོ་འདྲེན་འཐབ་མི་འདི་ཨིན་པ་ཅིན་ནཱ་སློབ་དཔོན་ཨོ་རྒྱན་ཉི་མ་ང་ར་དང་གཅིག་ཁར་ཡོད་ལགས། ཏེ་ནཱ་ཆོག་སྒྲིག་ག་དེ་སྦེ་ར་བསྐྱེད་དོ་ག། བཅའ་སྒྲིག་ཚུ་ག་དེ་སྦེ་ར་རྐྱབ་དོ་ག་ཅིག་ནཱ་གིས་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་འདི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་ང་བཅས་ཀྱི་རྒྱལ་ཁབ་ནང་ལུ་འཛམ་གླིང་གི་ཏེ་ཞི་བདེ་གི་དོན་ལུ་ཏེ་ཨ་ནི་གི་བཅའ་སྒྲིག་འབདཝ་ལས་བརྟེན་ཏེ་ང་བཅས་ཀྱིས་ཡང་ཏེ་རང་ལུགས་ཀྱི་ད་ང་བཅས་འབྲུག་རྒྱལ་ཁབ་ཀྱི་རང་ལུགས་ཀྱི་ཚོན་གྱི་མདོག་དང་ཁ་དོག་དང་ག་ཅི་འབད་རུང་ཚུལ་དང་མཐུན་ཏོག་ཏོ་སྦེ་ཏེ་ནཱ་དྲག་ཤོས་ཆ་ཁྱབ་ཚུ་གིས་སྒོམ་ཆ་ཁྱབ་ཚུ་གིས་ཏེ་བཀའ་རྒྱ་དང་ཏེ་ཞལ་བཀོད་དང་འཁྲིལ་ཏེ་གིས་ར་ཕྱག་ཞུ་དོ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་གནམ་མེད་ས་མེད་མི་དཔུང་འཛོམས་འབད་དེ་གིས་སྦེ་འདུག་ཟེར། ནི་ནང་ལུ་ཨིན་རུང་ཁྲིམས་སྲུང་གི་ཁ་ཐུག་ལས་དམག་སྡེ་གི་འགོ་དཔོན་ཚུ་ལས་འགོ་བཙུགས་ཏེ་གིས་སྦེ་ནི་ནང་བཅའ་མར་གཏོགས་མི་ལེ་ཤ་འདུག་ཟེར། ཨ་ནི་འབདཝ་ད་ལུ་དེ་ལས་ཚོན་གྱི་རིམ་པ་ནང་འབད་རུང་ཨ་ལུ་ལེ་ཤ་ཅིག་ཨིན་ན་ལུ་ཕྱག་ཞུ་མི་ལེ་ཤ་ཅིག་ར་མཐོངམ་ཨིན་པས་ཟེར། ད་ཨ་ནི་དཀྱིལ་འཁོར་གྱི་ཐད་ཁར་ལྷོདཔ་ད་ལུ་ཚོན་གྱི་ཐབས་ལམ་དང་འཁྲིལ་ཏེ་གིས་སྦེ་གནམ་མེད་ས་མེད་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་དོ་ཟེར་ནཱ་ལས་གསུངས་གནང་མས། ཏེ་གཞན་མི་ཚུ་ཡང་གསུང་དགོཔ་བཅའ་དགོཔ་རེ་ཡོད་པ་ཅིན་ང་གོ་སྐབས། ཏེ་ང་བཅས་ཀྱིས་ཨ་ནི་སྦེ་མཇལཝ་ད་ལུ་སྤྱིར་བཏང་གི་ཚོན་དང་ད་རེས་ནཱ་གི་འདི་གཞན་དང་མ་འདྲཝ་ཅིག་སྦེ་ར་མཇལཝ་མས་ཟེར། དེ་ཅིག་དམིགས་བསལ་གྱི་ཁྱད་ཆོས་ཅིག་ག་ཅི་བཏོན་ཏེ་གིས་སྦེ་བཅའ་སྒྲིག་རྐྱབ་དོ་ག་ཟེར་མི་ཅིག། ད་འདི་གི་སྐོར་ལས་ཏེ་མ་པ་དང་ཆ་དྲག་ཤོས་ཆ་ཁྱབ་ཚུ་གིས་མ་བཏུབ་བཏུབ་ཞུ་མི་ཨིན་ས་ཅི་རུང་ང་ར་གིས་ཏེ་ཤེས་ཤེས་མཐོང་མཐོང་ཅིག་འབད་བ་ཅིན་ཕྱོགས་མདོག་གིས་སྦེ་ཨིན་པས་ལགས། དཀྱིལ་འཁོར་འདི་ཤར་ལྷོ་ནུབ་བྱང་ཟེར་ང་བཅས་ཕྱོགས་བཞི་གི་འགྱོ་དགོ་པས་ལགས། ཏེ་ཨ་ནི་ཕྱོགས་བཞི་གི་ཕྱོགས་མདོག་གི་དཀྱིལ་འཁོར་གྱི་བཅའ་སྒྲིག་ཏེ་ནང་ན་གི་ཞི་བྱེད་དབང་དྲག་གི་བཅའ་སྒྲིག་ག་ར་ཏེ་མ་བཏུབ་བཏུབ་སྦེ་རུང་བརྩམས་གནང་མི་འདི་ལུ་འདི་དང་འཁྲིལ་ཏེ་གིས་ར་ཏེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ལགས། ལགས། དཀྱིལ་འཁོར་གྱི་ཐབས་ལམ་དང་འཁྲིལ་ཏེ་གིས་སྦེ་ཨ་ནི་ཚོན་གྱི་རྣམ་པ་འདྲཝ་མ་འདྲཝ་མཐོང་མི་འདི་ཨ་ནི་ཨིན་ཟེར་ཨིན་ན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་ལྕང་གླིང་མའི་ཐང་ནང་ལུ་ལྕགས་རི་རེ་རྐྱབ་འབདཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་བཟོ་བཀོད་འདི་ཨིན་པས་ཟེར། བཟོ་བཀོད་ཀྱི་ཐད་ཁར་ལྷོདཔ་ད་ལུ་ནཱ་སྲོལ་འཛིན་དང་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ཚེ་རིང་དངོས་གྲུབ་འདུག་ཟེར། ད་ནཱ་ལུ་དྲི་བ་འདི་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱིས་ཨ་ནི་སྦེ་བལྟཝ་ད་བཟོ་བཀོད་འདི་ཚུ་གཞན་དང་མ་འདྲཝ་ཅིག་སྦེ་ར་མཇལཝ་མས་ཟེར། ག་ཅི་ཐད་ལས་འབད་རུང་དེ་བཟུམ་སྦེ་ནཱ་དཀྱིལ་འཁོར་ཨིན་པས། དེ་ལས་ང་བཅས་ར་གོངམ་རིན་པོ་ཆེ་ཚུ་བཞུགས་ས་གི་དེ་ལས་ཆབ་གསང་བཟུམ་ར་འབད་རུང་གཞན་དང་མ་འདྲཝ་ཅིག་སྦེ་ར་མཇལཝ་མས་ཟེར། ཏེ་ཐེམ་ཐད་ཁ་ལས་ཕར་བཟོ་བཀོད་འདི་ཚུ་ཨ་ནི་སྦེ་མཇལཝ་ད་ལུ་ད་རེས་རྒྱལ་རབས་ཅན་གྱི་ལས་རིམ་ནང་ལུ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར། ཨ་ནི་འབདཝ་ད་ཁྱོད་ར་གི་ཁ་ཐུག་ལས་བཟོ་བཀོད་འདི་ཚུ་ཨ་ནི་སྦེ་མ་རྐྱབ་པའི་གི་ཧེ་མ་མནོ་བསམ་ཅིག་ག་དེ་སྦེ་བཏང་ཡི་ག། རྐྱབ་ཚརཝ་ད་ལུ་ཁྱོད་ར་ལུ་བསམ་པ་ཅིག་ག་དེ་སྦེ་བཟོ་ཅི་ག་ཅིག། ལགས་སོ། བཀའ་དྲིན་ཆེ་ལགས། ད་བཟོ་བཀོད་ཀྱི་ཐད་ཁར་ལྷོདཔ་ད་འདི་ང་བཅས་དྲག་ཤོས་ཀརྨ་ཨུ་ར་གི་གའི་ཌེནསི་གི་འོག་ལུ་སྦེ་ང་བཅས་ཇུན་ཇུ་ལའི་དེམ་ཅིག་ཁ་ལས་ཨི་ནི་ཤཱལ་པི་ལེ་ནིང་འདི་ཚུ་འབད་ནི་འགོ་བཙུགས་ཟེར་ཞུ་ནི་ལགས། ད་ཌི་ཛའིན་གྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་དང་པ་ར་དཀྱིལ་འཁོར་ལགས། ཏེ་ཀ་ལ་ལྕགས་རིའི་དཀྱིལ་འཁོར། དེ་ལས་ང་བཅས་ཀྱི་གཟི་རལ། དེ་ལས་གེཊ། དེ་ལས་ཆབ་གསང་འདི་ཚུ་ཆབ་གསང་གསུམ་དེམ་ཅིག་ཌི་ཛའིན་འབད་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ད་སྔོན་མ་ནཱ་ཟ་ཁང་སྦེ་ཨིན་མི་འདི་ང་བཅས་ཉམས་བཅོས་འབད་འབད་ད་བི་ཨའི་པི་པེ་ཝི་ལི་ཡན་བི་ཨའི་པི་གི་ལའུན་ཇི་བཟུམ་ཅིག་སྦེ་ཡང་བཟོ་དོ་ཟེར་ཞུ་ནི་ལགས། ད་ད་རེས་བཟུམ་མའི་གི་ལས་རིམ་འདི་ང་བཅས་ར་གི་རྒྱལ་ཁབ་ནང་འདི་ཕར་བཞག་འཛམ་གླིང་ནང་ར་འགོ་འདྲེན་འཐབ་འཐབ་མིན་འདུག་ཟེར། ཨ་ནི་འབདཝ་ད་ད་ལྟོ་དྲག་ཤོས་ཀརྨ་ཨུ་ར་དང་གཅིག་ཁར་ལུ་ཕྱག་ཞུ། དྲག་ཤོས་ཀྱི་ལམ་སྟོན་དང་བཀའ་སློབ་བཟང་པོའི་གི་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་སེམས་ཁ་ལུ་དགའ་བ་དང་སྤྲོ་བ་ཅིག་ག་དེ་སྦེ་ར་བྱུངམ་མས་ན་ཅིག། ལགས་སོ། ད་དྲག་ཤོས་ཀརྨ་ཨུ་ར་གི་འོག་ལུ་གའི་ཌེནསི་གི་འོག་ལུ་ལཱ་འབདཝ་ད་ད་སྔོན་མ་ལྷབ་མ་མྱོང་མི་ཉམས་མྱོང་དང་ཤེས་རིག་འདི་ཚུ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ད་འདི་གིས་མ་དོ་བར་ད་དྲག་ཤོས་ཀྱི་འོག་ལུ་ལཱ་འབདཝ་ད་ལུ་ད་ང་བཅས་བཟོ་བཀོད་ཀྱི་ཧོ་མ་ལས་ཡང་ཐོབ་ཐང་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཡང་རིམ་པ་ག་བཟུམ་ཨིན་ན་འདི་ཚུ་གི་སྐོར་ལས་ལྷབ་ཚུགས་པས་ཟེར་ཞུ་ནི་ཨིན། ལགས་སོ། ད་ད་རེས་ནཱ་ལྕང་གླིང་མའི་ཐང་གི་ས་གོ་ནང་གནས་སྟངས་འདི་ཚུ་ཨ་ནི་སྦེ་མཇལ་འབདཝ་ད་ལུ་གཞན་དང་མ་འདྲཝ་སྦེ་ལྕགས་རི་རྐྱབ་ས་ང་བཅས་ཀྱིས་མཇལཝ་ཨིན་པས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་འགོ་འདྲེན་འཐབ་མི་ལུ་ར་རག་ལསཔ་ཨིན་པས་ཟེར། ནཱ་ལྕགས་རི་གི་རིམ་པ་ནང་ལུ་ས་ཆ་དང་འགན་ཁུར་ཐེབས་སྦེ་འབག་སྟེ་གི་སྦེ་ཕྱག་འགན་སྦོམ་སྦེ་བཞེས་མི་ཅིག་འདི་ང་བཅས་ར་དྲག་ཤོས་ཀརྨ་ཨུ་ར་ཨིན་ཟེར། ད་རེས་དྲག་ཤོས་ལུ་དུས་ཚོད་བཏོན་ཏེ་གི་སྦེ་ང་བཅས་ལུ་དྲི་ལན་གྱི་གོ་སྐབས་གནང་ཟེར་ཞུ་བཞིན་དུ་དྲག་ཤོས་ཀྱིས་དུས་ཚོད་བཏོན་གནང་ཡི། བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། དྲག་ཤོས་གནམ་མེད་ས་མེད་ད་རེས་བཟུམ་ཅིག་འབད་བ་ཅིན་ལྕགས་རི་གི་རིམ་པ་ཚུ་གནམ་མེད་ས་མེད་ཤུགས་ལང་ས་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། ཨ་ནི་འབདཝ་ད་ལུ་ལྕགས་རི་གི་རིམ་པ་ཚུ་ཚུདཔ་དང་མ་ཚུདཔ་གི་གནས་སྟངས་སྤྱིར་བཏང་ཅིག་དྲག་ཤོས་ཀྱིས་ག་ཅི་གསུང་ནི་ཡོད་ག་ཟེར་མི་ཅིག་ལགས། ལགས་སོ། ད་ད་རིས་ལས་རྩིཝ་ད་ལུ་ཉིནམ་11ལས་མེད་ལགས། འཛམ་གླིང་ཞི་བདེའི་སྨོན་ལམ་ཚོགས་ནི། ཏེ་ད་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་དེ་ལས་ཏེ་གཞན་གྱི་བཀོད་པ་དང་ཏེ་བཅའ་སྒྲིག་གི་ཐོག་ལུ་ང་བཅས་འདི་ལས་བྱེད་པ་ཅིག་ཟེར་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལཱ་ངོ་མ་མཛད་མི་འདི་ཏེ་རོགས་གཞན་འབདཝ་ད་ལུ་ཏེ་ཨ་ནེ་སྦེ་རྒྱང་བསྒྲགས་ལས་ཁུངས་ནང་ལུ་ཐོན་ནི་ང་བཅས་ཨ་ཙི་ཅིག་ངོ་ཡང་ཚ་བས་ལགས། ལཱ་ངོ་མ་འབད་མི་འདི་ག་ར་རོགས་འབད་འབད་ཏེ་བཅའ་སྒྲིག་འདི་ནང་ལུ་ད་ལྟོ་ནཱ་ལས་གཟིགས་སྟངས་འདི་ལུ་ཅིག་ལྟཝ་འདྲཝ་ཅིག་འབད་བ་ཅིན་བསྟན་སྲུང་དམག་མི་དེ་ལས་རོགས་བཀའ་དབང་བྱང་ས་དང་ཡར་དཀར་སྦྱིས་ས་གི་ལྷ་རིས་པའི་གི་བུཚ་འདི་ཚུ་དེ་ལས་ང་བཅས་ཀྱི་ལྷན་ཁག་དགུ་དེ་ཅིག་གི་མི་སྣ་འཛོམས་སྦེ་ནཱ་ཕྱག་ཞུ་སྦེ་ཏེ་ཕྱིན་ཏག་ཏག་སྦེ་མཇུག་བསྡུ་ནི་འབད་དོ་ལགས། ལགས་སོ། ད་ལྟོ་ཨ་ནི་སྦེ་མཇལཝ་ད་ལུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདི་ནཱ་དཀྱིལ་འཁོར་འདི་ཨིན་པས་ཟེར་ལགས། དུས་འཁོར་གྱི་དཀྱིལ་འཁོར་ཨིན་ཟེར། ཏེ་ང་བཅས་ལུ་ཨ་ནི་སྦེ་ཧ་གོཝ་ཨིན་པས། ང་བཅས་ཀྱིས་ལྟཝ་ད་ལུ་ཏེ་ཚོན་གྱི་རིམ་པ་ལས་འབད་རུང་མ་འདྲཝ་སྦེ་ལྷ་བྲིས་ཀྱི་རྣམ་པ་ཚུ་ཡང་མ་འདྲཝ་སྦེ་ར་མཇལཝ་མས་ཟེར། ཨ་ནི་འབདཝ་ད་དཀྱིལ་འཁོར་ཁ་ཙ་བཟུམ་ཅིག་འབད་བ་ཅིན་ཆུང་གྲྭ་ཚང་གི་ཏེ་འདི་ནང་ལུ་ཆོས་ཕྱོགས་ཀྱི་མཛད་རིམ་ཅིག་འགོ་འདྲེན་འཐབ་ཅི། དཀྱིལ་འཁོར་གྱི་སྐོར་ལས་སྤྱིར་བཏང་གི་ལོ་རྒྱུས་ཅིག་དྲག་ཤོས་ཀྱིས་ག་ཅི་གསུང་ནི་ཡོད་ག་ཟེར། ད་འདི་དུས་འཁོར་གྱི་དཀྱིལ་འཁོར་འདི་ཡང་ཨིན། འདི་མ་ཚད་པར་ཏེ་ང་བཅས་ར་གི་བླ་ཆེན་རྣམ་པ་ཚུ་ནཱ་བྱོན་ཞིནམ་ལས་སྨོན་ལམ་ཆེན་པོ་གི་མཛད་རིམ་གྱི་གཞལ་ཡས་ཁང་ཡང་ཨིན་ཟེར། ཨ་ཕི་ནང་ལུ་ར་བཞུགས་ཏེ་སྨོན་ལམ་འདི་ཚུ་ཡང་ཏེ་ཨ་ཕི་ནང་ལས་ར་འདོན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ཕི་དཀྱིལ་འཁོར་གྱི་འོག་ལུ་སྦེ། དཀྱིལ་འཁོར་གྱི་འོག་ལུ་སྦེ་ལགས། ལགས། ཏེ་དཀྱིལ་འཁོར་འདི་ད་ལྟོ་ད་བཞེངས་པའི་སྒང་ར་ཡོད། ཡར་ཏེ་སྐྱབས་རྗེ་གིས་དུས་འཁོར་གྱི་བཀའ་ཆོས་གནང་། འདི་གི་ཧེ་མ་ལས་ར་དུས་འཁོར་གྱི་ཡབ་དང་ཡུམ་དེ་ལས་དུས་འཁོར་གྱི་ མཐའ་མ་ལས་ཕར་ཏེ་ནུ་མ་བརྒྱད་ཟེར་མི་འདི་ཚུ་འདི་ཡང་བཞེངས་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧ་ལམ་ཚུད་པའི་གི་ཁུངས་ཨིན་པས་སྨོ་ལགས། ད་གསུངས་དཀྱིལ་འཁོར་འབད་བ་ཅིན། གསུངས། ད་འདི་དཀྱིལ་འཁོར་ཟེར་རུང་འདྲ་ཏེ་ང་བཅས་ར་གི་ཏེ་བྱིན་ཅན་ཐུན་མོང་མ་ཡིན་པ་རིག་འཛིན་འཇིགས་མེད་གླིང་པ་གིས་གསུངས་དོ་བཟུམ་སྦེ་ཨ་ནི་འདི་ང་ཚོའི་བླ་མ་བཞུགས་པའི་ཚོགས་རང་ལ་ཕེབས་ཤོག་ཟེར་མི་འདི་ཨ་ནི་ནང་ལུ་ང་བཅས་ར་གི་བླ་མ་དང་ང་བཅས་སློབ་མ་འདི་ཚུ་དོན་དང་ལྡན་པའི་གི་འབྲེལ་བ་འདི་ཨ་ཕི་ནང་ལུ་བྱུང་ནི་ཨིན་ལགས། ལགས། དུས་འཁོར་གྱི་ལྷ་གསོལ་ཟེརཝ་འབད་ནི་མིན་འདུག། ཆོས་ལུགས་རིས་མེད་ཀྱི་བླ་ཆེན་འདི་ཚུ་གི་དཀྱིལ་འཁོར་གྱི་ཞལ་ཕྱེ་ས་གི་ས་གོ་འདི་ཨ་ནི་ནང་ཨིན་པས། ཨ་ནི་ནང་ལུ་ཨིན་ལགས། ལགས། ཏེ་ད་ལགས། ཨ་ནི་སྐབས་ལུ་ཏ་རིག་4་ལས་10་འདི་ལུ་དེང་འདིར་ག་ཅི་ལོ་ང་བཅས་ར་ཁོ་ར་གིས་གསུངས་དོ་བཟུམ་སྦེ་ཏེ་ལེགས་སྨོན་རྟེན་འབྲེལ་གྱི་གཅིག་ཁར་ལུ་འཛོམས་པའི་གི་རྡོ་རྗེ་སྤུན་འདི་ཚུ་ཨ་ནི་ནང་ལུ་འཛོམས་ནི་ཟེར། ལགས་སོ། ཨ་ནི་དཀྱིལ་འཁོར་འདི་ནང་། ཨོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ང་བཅས་ར་ནཱ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ས་གི་ས་གོ་ནང་ལུ་ད་ཅི་མི་སེར་འདི་ཚུ་གི་ཁ་ཐུག་ལས་དྲི་བ་ག་ཅི་བཀོདཔ་སྨོ་ཟེར་བ་ཅིན་ད་ཐུགས་ཀྱི་དོགས་པ་ག་ཅི་འདུག་ཟེར་བ་ཅིན་ད་ཐོ་བཀོད་འབད་ནི་གི་སྐོར་ལས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་སྤྱིར་བཏང་མི་སེར་འདི་ཚུ་ག་ར་ཧ་གོ་ནི་གི་དོན་ལས་ཡང་ཏེ་ང་གིས་ནཱ་ལས་མར་ཧིང་སངས་ས་སྦེ་ཏེ་ཐུགས་ཀྱི་དོགས་པ་འདི་སེལ་ཏེ་གི་སྦེ་ནཱ་ལས་མར་ཏེ་ཕུལ་འོང་ཟེར་ཞུ་ནི་ལགས། འདི་ཐོ་བཀོད་ཀྱི་དོན་ལས་ཨིན་ལགས། ད་ད་རིས་ཐོ་བཀོད་འདི་ང་བཅས་ར་ཏེ་འབྲུག་པའི་གི་མི་ཁུངས་འདི་ཚུ་ཨིན་པ་ཅིན་ཏེ་ང་བཅས་ར་ད་རིས་རྫོང་ཁག་20་ནང་ལས་ཏེ་མང་ཧེང་ཟེརཝ་ཅིག་ནང་ལས་ཏེ་ད་རིས་ནཱ་ཏེ་སྨོན་ལམ་ཆེན་མོ་གནང་ས་ལུ་ཏེ་འདི་ནང་ལུ་འབྲེལ་གཏོགས་འབད་ནི་གི་དོན་ལས་འོངམ་ཨིན་མས་ཟེར། ཏེ་ང་བཅས་ར་གི་ཕམ་རྒན་ཤོས་འདི་ཚུ་གིས་ད་འདི་ནང་ལུ་ཁོང་ཐོ་བཀོད་འབད་མི་ཤེས་ཟེར་གནམ་མེད་ས་མེད་ཐུགས་ཀྱི་དོགས་པ་བཞེས་ཏེ་གི་སྦེ་འདུག། ཏེ་དོགས་པ་བཞེས་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ར་འབྲུག་པའི་གི་མི་ཁུངས་ཨིན་མི་འདི་ཚུ་ཏེ་རྫོང་ཁག་20་ནང་ལས་འོང་མི་གི་མི་ཁུངས་འདི་ཚུ་ག་ར་ཏེ་འདི་ནང་ལུ་ཐོ་བཀོད་འབད་དགོཔ་རྩ་ལས་ར་མེན་ཟེར་ཞུ་ནི་ལགས། ཐོ་བཀོད་མ་འབད་དེ་གི་སྦེ་དེ་སྦེ་ཞུ་རུང་ད་རིས་ནཱ་ལྷོད་དེ་ལས་ལྕང་གླིང་མི་ཐང་གི་ས་གོ་ནང་འབད་རུང་འདྲ་ཏེ་ཡང་ང་བཅས་ར་ཀུན་གསལ་ཕོ་བྲང་གི་ཏེ་ས་གོ་ནང་ལུ་ཏེ་འབད་རུང་འདྲ་འདི་ནང་ལུ་འབྲེལ་གཏོགས་མཛད་ནི་གི་དོན་ལས་ཏེ་ང་བཅས་ར་སྨོན་ལམ་ཆེན་མོ་གནང་བའི་གི་སྐབས་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་འདི་ཐོབ་ཟེར། ནམ་འབད་རུང་ནམ་བྱོན་རུང་ཏེ་ནཱ་བཅའ་མར་གཏོགས་ནི་གི་ཏེ་ས་གོ་ནང་ལུ་འོང་ཆོག་ཆོག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཐོ་བཀོད་ཀྱི་དོན་ལས་འདི་ནང་ལུ་ཏེ་ང་བཅས་ར་ཐུགས་ཁ་ལུ་གཡང་ཟ་བག་ཟ་ག་ནི་ཡང་བསྐྱེད་དགོཔ་མེད་ཟེར། ད་ཐོ་བཀོད་འབད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འདི་ནང་ལུ་ག་དེམ་ཅིག་སྦེ་རང་གིས་ཐོ་བཀོད་རེ་འབད་དོ་ཅིག་འབད་བ་ཅིན་ད་རིས་ནཱ་ཁོང་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་ད་ང་བཅས་ར་ད་རིས་སྨོན་ལམ་ཆེན་མོ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ས་གི་ས་གོ་ནང་ལུ་མི་ངོམ་ག་དེམ་ཅིག་དེ་ཅིག་འོང་ནི་ན་ཏེ་ཁོང་གིས་ཕོ་ཚོད་ཅིག་བསྐྱེད་ཚུགས་པས་ལགས། ད་ཨ་ནི་འབདཝ་ད་ལུ་འདི་ཤེས་ནི་གི་དོན་ལས་ཨིན་མས་ཟེར། ཏེ་ང་བཅས་ར་གིས་འདི་ནང་ལུ་ཐོ་བཀོད་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས། ཐོ་བཀོད་མ་འབད་དེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་ཡང་མེད། ནམ་འོང་དེ་གི་སྦེ་དེ་སྦེ་ཞུ་རུང་ད་རིས་ཏེ་ང་བཅས་ར་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ས་གི་ཏེ་ད་རིས་ནཱ་ལྕང་གླིང་མི་ཐང་གི་ས་གོ་ནང་ལུ་ཏེ་འོང་ཆོག་ཆོག་ར་ཨིན་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་ནཱ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ས་གི་ས་གོ་ཏེ་ང་བཅས་ར་ནཱ་ལྕང་གླིང་མི་ཐང་ནང་ལུ་བཟུམ་ཅིག་འབད་བ་ཅིན་ཏེ་སྨོན་ལམ་ཆེན་མོ་འདི་གནང་བའི་གི་སྐབས་ལུ་ད་འདི་ནང་ལུ་ཏེ་ད་རིས་ཁོང་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་སྦེ་ད་ང་བཅས་ར་གི་དམངས་ཀྱི་ཏེ་ལྟོ་དང་དེ་ལས་ཇ་འདི་ཚུ་ཡང་ཏེ་དྲང་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨ་ནི་བཟུམ་མའི་གི་བླ་ཆེན་མ་ཧེ་ཟེརཝ་ཅིག་ནང་ལུ་ཏེ་བྱོན་སྦེ་ཏེ་ང་བཅས་ར་ཏེ་ཁྲུས་ལུང་དབང་འདི་ཚུ་གནང་བའི་གི་སྐབས་ལུ་ཏེ་ང་བཅས་ར་གི་བྱིན་རླབས་འདི་ཚུ་གནམ་མེད་ས་མེད་ཞུགས་ཚུགས་ནི་མས་ཟེར། ད་འདི་ནང་ལུ་གོ་སྐབས་ཅིག་ལེན་ཏེ་གི་སྦེ་ག་ར་ནཱ་བྱོན། ཏེ་བྱོན་པའི་གི་སྐབས་ལུ་ཏེ་ཁོང་ནཱ་ལས་ལྟོ་དང་ཏེ་ཇ་འདི་ཚུ་གནང་བའི་གི་སྐབས་ལུ་ཏེ་ད་རིས་ཁོང་ལས་ཞུ་ནི་ཏེ་ང་བཅས་ར་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ང་བཅས་ར་ཞུ་ནི་ཙམ་ཅིག་མེན་པར་འབད་ཞིནམ་ལས་ཏེ་ཕར་ཕུལ་ནི་གི་ང་བཅས་ར་ཏེ་དད་མོས་ཅན་གྱི་ཏེ་མི་སེར་འདི་ཚུ་མ་ཧེ་ཟེརཝ་ཅིག་ནཱ་བྱོན་ནི་མས། བྱོན་པའི་གི་སྐབས་ལུ་ཏེ་གསོལ་ཇ་དང་གསོལ་ཚོགས་རེ་ཕུལ་ནི་གི་དོན་ལས་མ་དངུལ་སྦེ་འདི་ནང་ལུ་ཕུལ་ནི་གི་ཏེ་ང་བཅས་ར་མར་དང་དར་ཚི་སྦེ་འདི་ནང་ལུ་ཆུམ་སྦེ་དེ་སྦེ་ཕུལ་ནི་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་རང་དད་མོས་ཅན་གྱི་མི་སེར་འདི་ཚུ་གི་ཁ་ཐུག་ལས་ཏེ་ཕུལ་ནི་གི་བསམ་འཆར་རེ་ཡོད་པ་ཅིན་དད་པ་རེ་ཡོད་པ་ཅིན་ཕུལ་ནི་གི་ས་གོ་འདི་ཚུ་ཡང་ཡོད་ཟེར་ཁོང་གི་ཁ་ཐུག་ལས་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་རི་ལ་བཞུགས་པའི་སྒོམ་ཆེན་དང་ཏེ་འཚོ་བ་སྦྱོར་བའི་ཡོན་བདག་གཉིས། སང་མཉམ་དུ་དགེ་བའི་རྟེན་འབྲེལ་ཡིན་ཟེར་ཏེ་སླབ་དོ་བཟུམ་སྦེ་ཏེ་ད་རིས་ང་བཅས་ར་བླ་ཆེན་མ་ཧེ་ཟེརཝ་ཅིག་ནང་ལུ་བྱོན། ཏེ་ང་བཅས་ར་ཁྲུས་ལུང་དབང་འདི་ཚུ་ཏེ་བྱིན་རླབས་འདི་ཚུ་ཏེ་དེ་སྦེ་ཞུ་བའི་གི་ནམ་དུས་ལུ་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ནང་ལུ་དད་མོས་ཅན་གྱི་མི་སེར་གྱི་ཁ་ཐུག་ལས་ཏེ་ཕུལ་ནི་གི་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་མ་དངུལ་གྱི་ཐོག་ལས་འབད་རུང་འདྲ་ཆུམ་དང་དར་ཚི་མར་སྦེ་ཕུལ་ནི་ཡོད་རུང་འདི་ཚུ་ཡང་ས་གོ་ཡོད་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཏེ་ཐིམ་ཕུག་ཀུན་གསལ་ཕོ་བྲང་གི་ཏེ་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ད་རིས་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ནི་ཨིན་མི་གི་ནང་ལུ་ཏེ་སྤྱི་ཚེས་4ལས་ཏེ་སྤྱི་ཚེས་10ཚུན་ཚོད་ཏེ་ང་བཅས་ར་བྱ་བཞི་བདེ་མཆོག་འདི་ད་རིས་ནཱ་ཏེ་ཀུན་གསལ་ཕོ་བྲང་གི་ཏེ་བརྟེན་པ་རྡོར་གདན་མ་གི་ཏེ་ང་བཅས་ར་ཏེ་སྐུ་མདུན་ལུ་སྦེ་ད་རིས་ནཱ་གནང་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ནཱ་ད་རིས་ཏེ་ཁོང་བཅའ་སྒྲིག་འདི་ཚུ་རྐྱབ་པའི་སྒང་ར་ཨིན་མས་ལགས། ཏེ་ཐིམ་ཕུག་ཏེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་ཏེ་སློབ་དབུ་འཛིན་སྲི་ཐར་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནི་ད་བཅའ་སྒྲིག་གི་ཐད་ཁར་ལུ་ཅིག་ལགས་ད་ག་དེ་སྦེ་ཚུད་དོ་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་དང་པ་ར་བཅའ་སྒྲིག་གི་སྐོར་ལས་ད་དུམ་གྲ་ཞུ་དོ་ཅིག་འབད་བ་ཅིན་བཅའ་སྒྲིག་འདི་བརྒྱ་ཆ་ལས་ད་90དེ་ག་ར་གྲུབ་ཚར་ཡི་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ཨ་ནི་ལ་སྒྲིག་འདི་ཚུ་ཞུ་བའི་སྒང་ཨིན་ལགས། ད་ནང་འཁོད་ནང་གི་འཁོར་ལོ་འདི་ཚུ་ག་ར་འཐག་ཚར་ཡི། ལགས། དེ་ལས་ཨ་ནཱ་གི་སྐོར་ར་རྐྱབ་སྟེ་ཡོད་པའི་གི་ཆུང་ས་འདི་ཚུ་ཡང་འཁོར་ལོ་འདི་ཚུ་དེ་གི་རིགས་ག་ར་འཐག་ཚར་ཏེ་གྲ་སྒྲིག་ཡར་སོང་ཡི་ཟེར་ཞུ་ནི་ལགས། ལགས། བཅའ་སྒྲིག་ད་མ་པ་ད་བྱ་བཞི་ད་གནང་བའི་གི་སྐབས་ལུ་དེ་ནང་ལུ་ད་ང་བཅས་ར་སྤྱིར་བཏང་ཕན་ཡོན་འདི་ཚུ་གི་སྐོར་ལས་ཅིག་ཏེ་མི་སེར་འདི་ཚུ་གི་ཁ་ཐུག་ལས་ང་བཅས་ར་ཧ་གོ་དགོཔ་འདི་ཁག་ཆེ་མནོ་ཡི་ལགས། འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་བྱ་བཞི་གི་ཕན་ཡོན་སྐོར་ལས་དུམ་གྲ་ཅིག་ང་རའི་སེམས་ཁ་ལུ་དྲན་དྲནམ་ཅིག་ཞུ་དོ་ཅིག་འབད་བ་ཅིན་སྤྱིར་བཏང་ང་བཅས་ར་བྱ་བཞི་འདི་ཏེ་དང་པ་ར་ང་བཅས་ར་འཛམ་གླིང་ཞི་བདེ་འབྱུང་ནི་གི་ཐབས་ལམ་ལུ་ཨིན་ཟེར་ཞུ་ནི་ལགས། གཅིག་འདི་ད་དེ་ལས་ཏེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ཡང་དེ་ལས་དགའ་སྐྱིད་ཀྱི་ངང་ལུ་གནས་ཚུགས་ནི་གི་དོན་ལུ་གཅིག་འདི་གིས་ཨིན་མས་ཟེར་ཞུ་ནི། ལྷག་པར་དུ་ང་བཅས་ར་མི་རང་རང་སོ་སོའི་ངོ་རྐྱང་ལུ་ཨིནམ་འདྲཝ་ཅིག་འབད་བ་ཅིན་ནད་ཡམས་མུ་གེ་འདི་ཚུ་ཞི་ནི། དེ་ལས་ཏེ་རྒྱལ་ཁ་ཕུར་ཁ་འདི་ཚུ་བཟློག་ནི་གི་དེ་ལས་མི་ཁ་རྒྱལ་ཁ་ཤི་ཁ་ལ་སོགས་པ་ག་ཅི་ཡོད་རུང་འདི་གིས་བཟློག་ཚུགས་པའི་ཕན་ཡོན་བསམ་གྱིས་མི་ཁྱབ་པ་ད་ང་བཅས་ར་བྱ་བཞི་གི་ཟིན་བྲིས་ལྟར་དུ་གཟིགསཔ་འདྲཝ་ཅིག་འབད་བ་ཅིན་འདི་ཕན་ཡོན་བསམ་གྱིས་མི་ཁྱབ་པ་ཨ་ནེ་སྦེ་འདུག་ཟེར་ཞུ་ནི་ལགས། ད་ད་རིས་འོང་བལྟཝ་ད་ལུ་ད་ང་བཅས་ར་མི་སེར་འདི་ཚུ་ཡང་མང་ཤོས་ཅིག་ནཱ་འོང་ས་མཐོངམ་ཨིན་མས་ལགས། ད་འདི་ཚུ་ཁོང་ད་རིས་ག་ཅི་སྔོན་བརྡ་རེ་ཕུལ་འདི་ཚུ་ག་ཅི་ཨ་ནི་ག་དེ་སྦེ་འོང་འདུག་ལགས་མ་པ་མི་འདི་ཚུ་ལགས། ད་རིས་མི་འདི་དུས་ཚོད་ད་མི་གནམ་མེད་ས་མེད་འུ་ཐབ་སྦེ་ཧ་ལམ་ཅིག་བདུན་ཕྲག་ལྷགཔ་ཅིག་ཡར་སོང་ཡི་ལགས། ཏེ་མི་འདི་མང་ཤོས་ར་ད་ནཱ་ལུ་ལ་ལུ་ཅིག་གིས་འབྲུ་སྣ་འབག་ལ་ལུ་ཅིག་གིས་དེ་ལས་ཏེ་གོ་ལ་དེ་ལས་སྔོན་བརྡ་འདི་ཚུ་ག་ཡང་ད་རིས་འབག་འོང་མས་ཟེར་ཞུ་ནི་ལགས། ཏེ་མ་པ་སྔོན་བརྡ་འདི་ཚུ་ནངས་པ་གནངས་ཚེ་ཏེ་གསུང་ཆོས་འགོ་བཙུགས་ཞིནམ་ལས་འདི་ནང་ལུ་རང་གིས་ཐུགས་སྨོན་གནང་སྦེ་ཡང་གནང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ལྟོ་ག་ཡང་སྔོན་བརྡ་ག་ཡང་གདོང་ཁ་ལས་ཕར་བཀལ་བཞག་ཏེ་ང་བཅས་ཀྱིས་བཅའ་སྒྲིག་རྐྱབ་པའི་ནམ་དུས་ལུ་འབད་ནི་འདི་གིས་ཏེ་སྐར་མ་གིས་ཕར་ནི་ཚུར་ནི་ཨ་ནི་གིས་གནམ་མེད་ས་མེད་སྟབས་མ་བདེ་འདུག་ཨ་ཙི། ད་ལ་ལུ་གིས་ཨ་ནི་རང་རྒྱབ་མི་གི་གོ་ལ་དེ་ལས་སྲིན་མོ་འདི་ཚུ་བཏོག་སྟེ་ཨ་ནི་ཚུ་སྦེ་འབག་ནི་འོང་ནི་འབག་འོང་ནི་འདུག་པ་ལགས། འདི་ཚུ་ཡང་ག་དེ་སྦེ་ཨིན་ན། ཏེ་ནངས་པ་གནངས་ཚེ་འོངམ་ད་འབག་འོང་རུང་བཏུབ་པ། ཏེ་ཅིག་འབག་འོང་མི་གི་རྒྱུ་མཚན་འདི་ཚུ་ཡང་ག་ཅི་ཨིན་ན་ཨ་ནི་ཚུ་སྐོར་ཏེ་ཨ་ནི་འདི་མ་པ་སྤྱིར་བཏང་ང་བཅས་ར་གི་གླུད་ལུ་འདི་ང་བཅས་ར་གཟུགས་ཁ་ལས་ཀྱི་པགས་ཕྱེ་དྲེག་པ་ཕྱེ་སྦེ་ཏེ་བླུག་དགོཔ་ཨིན་མས་པ་ལགས། སྐུ་ལུས་ཚུ་ནང་ཏེ་ཨ་ནི་བླུག་དགོཔ་ཨིན་མས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་གཟུགས་ལུ་ཡོད་པའི་གི་ཏེ་ནད་རིགས་ཞི་ཡ་རྩ་ཤེས་ཚུ་ག་ར་འདི་གིས་ཏེ་མི་གཏམ་ངན་ག་ཅི་ར་ཡོད་རུང་རོགས་ཀྱིས་ར་སླབ་ཁ་ཟེར་ཁ་ཚུ་རྒྱལ་ཁ་ཕུར་ཁ་ག་ཅི་ར་ཡོད་རུང་ང་བཅས་ལས་ཏེ་འདི་ནང་ལས་ཡོད་པའི་གི་ཏེ་ངན་པ་ཨ་ནི་གནས་ཁ་ག་ཅི་ར་ཡོད་རུང་ཏེ་འདི་ནང་ལས་བཟློག་ནི་གི་ཐབས་ལམ་ལུ་ཏེ་ང་བཅས་ར་ཨ་ནེ་སྦེ་ཕྱེ་སྦེ་ཨ་ནེ་སྦེ་གནང་དགོ་མི་འདི་ཨ་ནེ་སྦེ་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནངས་པ་གནངས་ཚེ་གནང་ནི་གི་དོན་ལས་ཡང་ཨ་ནི་ལུ་བླུག་ནི་གི་དོན་ལས་མ་པ་གླུད་ཀྱི་སྐུ་ལུས་ཚུ་གི་གཟུགས་ཁ་ལས་ཕར་ཁོང་གིས་བླུག་ནི་གི་ཨ་ནི་སྦེ་བཟོ་བཞག་ནི་གི་ཏེ་ལས་རིམ་ཨ་ནེ་སྦེ་འདུག་ཟེར་ཞུ་ནི་ལགས། ནཱ་ལུ་ཨ་ནི། ད་ཨ་ནི་བྱ་བཞི་བདེ་མཆོག་འདི་གནང་བའི་གི་སྐབས་ལུ་ཏེ་ནངས་པ་གནངས་ཚེ་ཏེ་ག་གིས་དབུ་བཞུགས་མཛད་དེ་གི་སྦེ་འདི་ཚུ་ག་དེ་སྦེ་གནང་ནི་ཨིན་ན་ཟེར་མི་ཅིག་ལགས། ད་རེས་གསུང་ཆོས་ཀྱི་ཏེ་དབུ་བཞུགས་གནང་མི་འདི་འབད་བ་ཅིན་ཏེ་གཞུང་གྲྭ་ཚང་གི་ཏེ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་ཨིན་ཟེར་ཞུ་ནི་ལགས། ནཱ་ལུ་གསུང་ཆོས་ཀྱི་ཨ་ནི་དབུ་བཞུགས་གནང་མི་འདི་ལགས། ད་མཇུག་ཅིག་ཞུ་དགོ། ད་ནངས་པ་གནངས་ཚེ་ང་བཅས་ར་ད་འདི་གོ་བྱ་བཞི་འདི་གནང་ནི་འགོ་བཙུགས་པའི་སྒང་ལས་ད་མི་སེར་མ་ཧེ་ཟེར་ཅིག་ནཱ་ལུ་ལྷོད་འོང་ལགས། ལྷོད་པའི་སྐབས་ལུ་ཏེ་འདི་ནང་ལུ་ཏེ་སྔོན་བརྡ་རེ་ཕུལ་འདི་ཚུ་འབྲུ་སྣ་རེ་ཕུལ་འབད་བའི་སྐབས་ལུ་ད་རང་གིས་སྨོན་ལམ་ཅིག་ག་དེ་སྦེ་བཏབ་དགོ་ག་ཟེར་མི་ཅིག་ལགས། ལགས་སོ་ལགས། ད་འདི་ནང་ལུ་མི་སེར་ཚུ་རང་སོ་ནཱ་འདི་ནང་ལུ་ད་བྱོན་པའི་སྐབས་ལུ་འབད་བ་ཅིན་ད་རང་རྐྱང་གི་སྨོན་ལམ་སོ་སོ་སྦེ་འདི་འོང་སྨོ་ལགས། སྤྱིར་བཏང་ང་བཅས་ར་སྤྱིར་བཏང་ལུ་ཕན་མི་གི་མནོ་བསམ་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ང་བཅས་ར་འཛམ་གླིང་ཞི་བདེ་མས་སྨོ་ལགས། ལྷག་པར་དུ་ང་བཅས་རའི་རྒྱལ་ཁབ་འདི་ལུ་དེ་ལས་ནད་ཡམས་མུ་གེ་འདི་ཚུ་ཏེ་འབྱུང་མ་བཅུག་ཟེར་ཨ་ནི་སྦེ་སྨོན་ལམ་བཏབ། ལྷག་པར་དུ་ཏེ་ད་རེས་ནངས་པ་ང་བཅས་ར་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་གི་མར་དགེ་ལེགས་ཕུག་ལུ་མ་འོངས་པ་ནང་ལུ་ང་བཅས་ར་རྒྱལ་ཁབ་ཀྱི་ནོར་བུ་ཟེར་རུང་ཨ་ནི་མས་ལགས། མ་འོངས་པ་མར་ལུ་ད་ཇི་ཨེམ་སི་ཟེར་ང་བཅས་ར་གི་དྲན་ཤེས་ཁྲོམ་ཚུ་འདི་མས་ལགས། ད་ཨ་ནི་གི་འདི་ལུ་ཐུགས་སྨོན་གནམ་མེད་ས་མེད་གནང་དགོཔ་འདི་ང་བཅས་ར་མི་སེར་སྤྱི་མཐུན་གྱི་ཐོག་ལས་སྦེ་དེ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུ་ང་བཅས་ར་མི་སེར་བསོད་ནམས་སྤྱི་མཐུན་གྱི་བསོད་ནམས་ཀྱིས་འབད་ཞིནམ་ལས་མ་པ་ལས་འགྲུབ་མ་ཚུགས་དཔེ་མི་སྲིད་ལགས། མ་པ་ལས་འགྲུབ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་གི་དོན་ལས་ཐུགས་སྨོན་གནང་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ལྷག་པར་དུ་རང་སོ་གི་ན་མ་བཅུག་ཚ་མ་བཅུག་ཟེར་མི་འདི་རང་རྐྱང་གི་སྨོན་ལམ་ཨིན་མས་པ་སྨོ་ལགས། ཏེ་སྤྱིར་བཏང་གི་སྨོན་ལམ་འདི་བཏབ་འདྲཝ་ཅིག་འབད་བ་ཅིན་ད་ད་རེས་འདི་ཨ་ནེམ་ཅིག་བཏབ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་སྐུ་རིམ་འདི་བྱ་བཞི་འདི་གནང་བའི་གི་སྐབས་ལུ་ད་མི་འདི་ཚུ་འདི་ནང་ལུ་ད་ནཱ་འོང་སྔོན་བརྡ་རེ་ཕུལ་ཏེ་འབད་ནི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ནཱ་སྡོད་ཏེ་འདི་ནང་ལུ་སྐུ་རིམ་གནང་བའི་གི་སྐབས་ལུ་ཁོང་ནཱ་སྡོད་ཡི་ར་ཏེ་དེ་སྦེ་འབད་ནི་གི་ས་གོ་འདི་ཚུ་ཡང་ཏེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ཨ་ནི་ ད་མི་ནཱ་སྡོད་ནི་གི་ཨ་ནི་སྦེ་འདི་མིན་འདུག་ལགས། ལགས་ལགས། དེ་ཚེ་ང་བཅས་ཀྱིས་ཞལ་འཛོམས་ཚར་གཅིག་གནངམ་ད་ལུ་ཏེ་ང་བཅས་ཡར་སྤང་རི་ཟམ་པ་གནང་དོ་བཟུམ་སྦེ་ཏེ་གྱལ་མར་ལས་ལེན་ནང་བྱོན་ཞིནམ་ལས་ཏེ་གྱལ་ནང་བྱོན་ཞིནམ་ལས་སྐོར་ར་རྐྱབ་སྟེ་ཏེ་ཨ་ནི་སྦེ་ཤ་ར་སྙན་དར་ཕུལ་སྦེ་ཨ་ནི་སྦེ་བྱོན་དགོ་པས། དེ་ཚེ་ཁོང་གིས་གྲོས་གཞི་ཅིག་ནང་ཨ་ནི་སྦེ་བྱོན་ཡི་ལགས། ལགས། ད་རུང་ཤུལ་མ་ཞལ་འཛོམས་གནང་ཞིནམ་ལས་ད་ག་དེ་སྦེ་བྱོན་ཡི་ག་ཞུ་མི་ཤེས་མས། མ་པ་ནཱ་འདི་སྡོད་པ་ཅིན་མི་མི་ཤོང་ཟེར་མས་པ་ལགས། ག་ཡང་ལེན་ནང་འབད་ཞིནམ་གྱལ་ནང་འབད་ཞིནམ་ཏེ་སྐོར་ར་རྐྱབ་སྟེ་ཨ་ནི་སྦེ་བྱོན་དགོ་པས། ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ར་ལས་རིམ་གཟིགས་མི་ཚུ་གིས་ཐུགས་ཁར་བཞག་དགོཔ་འདི་རྒྱལ་རབས་ཅན་གྱི་ཐང་ལྕང་གླིང་མའི་གི་ཐང་ནང་ལུ་ཆོས་ལུགས་རིས་མེད་ཀྱི་བླ་ཆེན་ཚུ་ག་ར་གཅིག་ཁར་འཛོམས་པའི་ཞོར་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་འདི་སྤྱི་ཟླ་11པའི་གི་སྤྱི་ཚེས་4ལས་འགོ་བཙུགས་ཏེ་གི་སྦེ་སྤྱི་ཚེས་10ཚུན་ཚོད་གནང་ནི་ཨིན་པས་ཟེར་ཞུ་ནི་ལགས། དེ་དུས་ཚོད་དེམ་ཅིག་ནང་ལུ་སྟབས་གཅིག་ཁར་སྦེ་ང་བཅས་ར་ནཱ་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་ཨིན་པ་ཅིན་བརྒྱ་བཞི་གི་མདོས་ཆོག་དེ་ནཱ་གནང་ནི་ཨིན་པས་ཟེར་མི་དེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་ད་རིས་ང་བཅས་ཀྱི་ཁ་ཐུག་ལས་བཅའ་སྒྲིག་གི་རིམ་པ་ཚུ་ག་དེ་སྦེ་ར་འགྱོ་དོ་ཡི་ག་དེ་གི་གནས་སྟངས་ཅིག་བསྡུ་སྒྲིག་འབད་བའི་ཞོར་ལས་རིམ་ཕུལ་མི་དེ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1711-4དང་1743-1416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་2779-7936དང་2792-7588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Britannia the Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་བཅའ་ཤོག་བཀྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་10པའི་སྤྱི་ཚེས་30གི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3 5 6 12 14 15 16 དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱི་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS་ལས་གཞན་མི་Cloud Services་གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བསྟན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་བཟང་པོ། I am Yeshi Gyaltsuen and you're watching the English news on BBS. First, the headlines. Their Majesties the King and Gyaltsuen attend Royal Highland Festival with their Royal Highnesses. Government of India releases over 1.2 billion ngultrum for second phase of infrastructure development project. And Paro FC gears up for historic AFC Challenge League group stage. Now the details. This year's edition of the Royal Highland Festival, held annually in Laya, became all the more special with the presence of Their Majesties the King and Gyaltsuen and Their Royal Highnesses Gyalsey Jigme Namgyal, Gyalsey Ugyen Wangchuck and Gyaltsuen Sonam Yangden. The Royal Highland Festival was initiated upon royal command of His Majesty the King in 2016 to promote highland culture and create opportunities for the highland people to generate income. His Majesty the King has graced the festival each year, accompanied by His Royal Highness Gyalsey Jigme Namgyal in the recent editions, celebrating the occasion with the highland people and visitors. However, the eighth edition of the Royal Highland Festival gained special significance with the presence of Their Majesties the King and Gyaltsuen and the royal children. The two-day festival, attended by the Prime Minister, government officials, local leaders and people of Laya and other highland communities, and a mix of local and international visitors, began with the traditional Chibdril and Marchang ceremony. The festival features a variety of indigenous games, horse races, animal parades, displays for highland products and cuisine, as well as songs and dances. It is also an opportunity for visitors to experience life in Bhutan's highlands by staying in local homestays and interacting with the community. རྒྱལ་འཛིན་ལགས་ཀྱི་བཀའ་དྲིན་ལས་བརྟེན་ཏེ་ཨིན་པས། ཏེ་ད་དཔལ་འབྱོར་གྱི་འབད་རུང་ཡང་ང་བཅས་ར་ད་དང་པ་ལུ་ང་བཅས་ར་རྟ་དེ་ཚུ་ལུ་ཁུར་ཆ་བཀལ་མི་དེ། The Royal Highland Festival has significantly improved our livelihoods by providing the opportunity to earn good income from our horses, yak products, and through the homestay services. Today, we are even experiencing a shortage of homestays due to the increasing number of visitors. Likewise, the festival has also helped us improve our health and hygiene. Even our small children now know how to properly manage their waste. We always offer our prayers and gratitude to His Majesty the King for granting us this precious gift. ང་བཅས་ལ་ཁོ་ཚུ་མི་སེར་ཚུ་ལུ་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཨ་ནི་བཟུམ་ཅིག་ཚུ་གནང་སྟེ་གིས་སྦེ་ཏེ་མི་སེར་ཡང་དུས་སྟོན་ཅིག་ར་བཀའ་དྲིན་བསམ་བསམ་ས་ར་ཡོད་ལགས། ཏེ་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་མནོ་ཡི་ལགས། ང་བཅས་ལ་ཡ་གི་མི་སེར་འདི་ཚུ་ཁག་ཆེ་འདུག་ཟེར་མནོ་ཡི་ལགས་ང་ར་གིས། I feel that the people of Laya are extremely fortunate as His Majesty the King and the royal family visited our place and granted us an inspiring speech assuring further support for the Highlanders. For us, it is a rare opportunity to get an audience from His Majesty the King. But today, I feel deeply gratified and blessed that His Majesty and the royal family personally came here to meet with us. I pray that His Majesty the King and the royal family continue to visit our place every year, just like today. ལྟ་བུ་ར་བྱོན་ནི་ཡོད་པའི་ང་རའི་ཁ་ཐུག་ལས་སྨོན་ལམ་ཅིག་ཏེ་ཧིང་དྭངས་མའི་དཀྱིལ་ལས་ར་བཏབ་དོ་ཟེར་ཞུ་དོ་ལགས། As is now tradition for the occasion, the gathering was granted royal tokha from His Majesty the King at the festival venue in Langothang. The annual Laya Run, a highly competitive 25-kilometer race to the venue, was part of the festival. The Royal Highland Festival has grown steadily in popularity since its inception, with an increasing number of local visitors from Thimphu and other districts attending alongside international tourists. We met here 30 years ago when we came on a trek to Laya, and we wanted to have the opportunity to come back to your wonderful country and just see how it had changed in the time that we've been away. The festival, which is a unique opportunity to experience the culture and lifestyle of highland communities and support a way of life that is increasingly under pressure due to globalization, concludes tomorrow. Phub Gyem for BBS News. Her Majesty Queen Mother Dorji Wangmo Wangchuck, the founding president of the Tarayana Foundation, is in Zhemgang on a monitoring visit. Yesterday, on the first day of the visit, Her Majesty visited Joka Gewog and met with the community members of Jokatrong, Kameti, Chaptempa, Namigrang Barapong and Dali Chiwogs. Her Majesty granted Tokha and Sera to the people. Zhemgang is one of the first few districts where Tarayana began its intervention since its inception in 2003. Over the years, the Tarayana Foundation has implemented several transformative initiatives in Joka Gewog to enhance living standards, strengthen livelihoods, and promote sustainable community development. The interventions include establishing a 17 kilowatt micro hydro power plant in Dali in 2015, which provided clean energy to 30 households until the village was electrified, improved housing conditions for 180 families, built toilets across the five chiwogs, all with funding support from various development partners and philanthropists. ད་རྒྱལ་ཡུམ་རིན་པོ་ཆེ་ནཱ་ཞབས་ཀྱིས་མ་བཅགས་ཏེ་འབད་རུང་ཡང་ཐུགས་ཀྱིས་མཁྱེན་ཏེ་གིས་སྦེ་ཏེ་ད་རེས་ཚུན་ཚོད་རིང་ཁ་ལུ་ང་བཅས་ཇོ་ཁ་རྒེད་འོག་ནང་ Joka is the most remote among the eight gewogs in Zhemgang. Knowing this, Her Majesty has helped provide electricity in Dali Chiwog in 2015 and 2016, which was immensely beneficial. In continuation, Her Majesty has granted housing kidu for 180 households and uplifted the lives of people in Dali, Chapdempa, Barpong, Trong, Kamati Chiwogs. We are utterly grateful to Her Majesty the Queen Mother, the President of the Tarayana Foundation, for the support. ལུ་ཏེ་དབུ་ཁྲིདཔ་འདི་མི་དབང་རྒྱལ་ཡུམ་མ་གཅིག་མཆོག་ཨིནམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The foundation also initiated projects to develop bamboo-based enterprises, train artisans, improve facilities, and support self-help groups, all aimed at strengthening bamboo production and marketing with support from the SAARC Development Fund. དང་ཕུ་ལས་ར་རོགས་ཕམ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་བཟོ་སྟེ་གིས་སྦེ་ཏེ་ཡོད་པའི་ In the past, bamboo crafts were limited to making a few household items. Under Tarayana Foundation's support, we have expanded it to making modern household items, including trays, tissue box, shopping baskets, among other products. Through the foundation, marketing these products have also become convenient, giving us economic opportunities. The foundation is also providing us with training to make new bamboo products. So far, three batches received the training in India. ཐོག་ལུ་སྦེ་ད་ག་ཏེ་སོང་རུང་སོང་ཆོག་ཆོག་སྦེ་ད་གོ་སྐབས་བཟོ་གནང་། In addition, the foundation also carried out nutrition and health advocacy to build community resilience and promote healthy diets during and beyond the COVID-19 pandemic. Additionally, Tarayana Microfinance has rendered its service in the Gewog, enabling access to credit for small-scale businesses. At the same time, the 2024 Building Resilient Commercial Smallholder Agriculture Project focused on smart agriculture, nutrition education, and the empowerment of women and youth in partnership with the World Food Programme and the Ministry of Agriculture. Through these sustained efforts, the Tarayana Foundation continues to foster resilience, self-reliance, and inclusive growth in the most remote communities. Her Majesty will visit more gewogs and schools during the 4-day visit. Tsering Zam, BBS News. The government has received over 1.2 billion ngultrum from the Government of India for the second phase of the High Impact Community Development Projects, or HICDP program. The Indian ambassador formally handed over the cheque to the finance minister today. This funding will support nearly 300 projects approved during the second Bhutan-India HICDP committee meeting held last month. The projects include drinking water supply, construction and maintenance of irrigation channels and farm roads, health facilities, agricultural land development, agricultural marketing, and other rural infrastructure developments. Similarly, around 280 projects were approved in the first phase, which are being implemented across the country. To date, 45 projects have been completed, while most of the remaining ones were nearing completion since the start of the Bhutan's 13th five-year plan in July last year. Officials visited three project sites in Thimphu: the construction of North City Bus Terminal at Dechencholing, construction of Bazum near the Centenary Farmers Market, and the blacktopping of Danglo Uluna Gewog Road in Thimphu. The Ministry of Finance, particularly the Department of Macro Fiscal and Development Finance and the Cabinet Secretariat, will be working closely with the local governments to ensure that these resources are used productively, and ultimately, we need to ensure that these resources benefit the citizens of the country. Out of the 85 billion ngultrum that the India has committed towards Bhutan's 13th five-year plan, 10 billion ngultrum has been earmarked for high-impact community development projects. With this release, Bhutan has now received almost 50% of the total funds committed for the HICDPs by the Government of India. Namgay Wangdi for BBS News. Bamboo business is booming in Mongar. Following a surge in the demand for bamboo products, the Tsha Institute in Kalapang expanded from bamboo craft training to a full-fledged enterprise. The institute established its commercial arm, Tsha Enterprise, last year, specializing in producing a range of bamboo furniture, reducing import and creating jobs for locals. Skilled in her craft, 31-year-old Pema Wangmo delicately cuts bamboo pieces to weave handicrafts. She is among the Tsha Institute's growing number of employees. Pema joined a year ago and earns 18,000 ngultrum a month as a trainer. It is enriching. In the past, all I learned from my parents was to weave bangchung. Since I joined the center, I have received training and exposure in India, and I now know how to make more products, including lampshade, fruit baskets, and bags. The center has increased its human resource from four to 13 full-time staff. The Tsha Institute began its entrepreneurial venture last year after the Gyalsung Academy in Bondema sought a huge amount of bamboo for construction works. The center collected bamboo from across the country and supplied over 100 truckloads to the academy. འབྲུག་རྒྱལ་ཁབ་ནང་ལས་ར་པར་ཤིང་འདི་བཏོན་སྦེ་ཕར་བཙོང་མི་ཚུགས་ག་ཟེར། ཏེ་ཁོང་གིས་ཨ་ནེ་སྦེ་གནས་སྐབས་ཅིག་བྱིན་ཏེ་ང་བཅས་ཀྱིས་ད་ང་བཅས་ར། Officials from the Gyalsung project in Bondema asked us to supply local bamboo for scaffolding at the project. So we have collected bamboo from Mongar, Zhemgang and Trashigang. From that venture, we were able to generate income for our farmers, and importantly, we were able to address import of bamboo. We have also saved ourselves some money from this venture for the expansion. ཕན་ཐོགས་ཅི། ཏེ་གསུམ་པ་འདི་ད་ང་བཅས་ར་ལྟེ་བ་གི་ནང་ལུ་ཡང་མ་དངུལ་དུམ་གྲ་ཅིག་བཞག་ནི་གི་གོ་སྐབས་ཐོབ་ཅི་ལགས་འདི་ནང་ལས། To meet the growing demand for bamboo products, the center now focuses on producing furniture, including sofa, bed, table set, showcase, and flower stands. It distributes orders for handicrafts like basket, bangchung, and other household items to 20 farmers cooperative in Mongar affiliated with Bhutan Tsha Institute. ཚ་བཟོ་གི་ནང་ལུ་ད་ཕར་ནི་ཅར་འབད་རུང་འདྲ་ཧེན་ཌི་ཀརཕ་འབད་རུང་འདྲ་གནམ་མེད་ས་མེད་ཨོར་ཌར། We have been receiving orders for bamboo products in bulk. So, to meet the growing demand, we started the Tsha Enterprise. Today, we are functioning as two entities. First is the Bhutan Tsha Institute, which will continue giving training and exposure to people. The institute will continue to research bamboo and diversification. Meanwhile, the enterprise will escalate production and explore the market. ད་ཨ་ནི་འདི་ཚུ་མང་ཆེ་བ་སྦེ་སྨོ་ལགས་མངམ་སྦེ་བཟོ་ཐབས་ཀྱི་དོན་ལུ་ ད་ཨ་ནི་ཨེན་ཊར་པ་རའིཛ་གི་སྦེ་འགན་ཁུར་པ། The enterprise has earned almost a million ngultrum so far since its inception last year. Recently, it sent two truckloads of bamboo products and handicrafts for the Royal Highland Festival. With bamboo abundantly available around and an increasing demand for bamboo products, the center has a promising prospect. For Namgay Wangchuk in Mongar, this is Singye Dema, BBS News. And in sports, Paro FC is gearing up for the group stage of the 2025-26 AFC Challenge League. This is the furthest progression ever achieved by a Bhutanese football club in an AFC competition. This will be Paro FC's second appearance in the tournament. The group stage matches will kick off this Saturday at the Changlimithang Stadium. The team's preparations are in full swing with 23 players, including 11 international recruits. They are currently undergoing intensive training in Thimphu after concluding their final home ground session in Paro last Sunday. There are four teams, including Paro FC, in Group A, and each team will play every other team in the group. All six matches will be played in Thimphu. Paro FC will open their campaign against Al Shabab Club of Oman on Saturday, followed by matches against Altyn Asyr of Turkmenistan on Tuesday and FC Abdysh-Ata of Kyrgyzstan next Friday. Players have expressed strong determination to progress beyond the group stage and secure a spot in the quarterfinals. Very confident because we are working hard. We know it's not going to be easy for us, so we are just working hard. And then if you see our foreigners who are here just 4 or 5 days, everybody is just pushing because we want to qualify. It's not only for Paro FC, it's because of the Bhutan. So we want to push the name of Bhutan. My personal goal is to qualify for quarterfinal, but you have three teams. It's a good team, but Paro, you have to argument for finish for the first position. My experience for to Europe is very important for the team. I have confidence for the tournament. As we go into the group stage, we have a bigger challenge ahead. No teams has advanced from South Asia into the group stage of the AFC Challenge League. So basically, this is very important for Paro FC, but it's more important for Bhutan at this moment. Paro FC will have to top the group or be the best ranked runners-up to qualify for the knockout stage. There are five groups featuring 20 teams. Eight teams will advance to the quarterfinals, scheduled for March and April next year. If Paro FC reaches the knockout stage of the 2025-26 AFC Challenge League, it would mark a historic first for a Bhutanese club. For Namgay Wangdi, this is Tandin Phuntsho for BBS News. A recap of the headlines. Their Majesties the King and Gyaltsuen attend Royal Highland Festival with Their Royal Highnesses. Government of India releases over 1.2 billion ngultrum for second phase of infrastructure development project. And Paro FC gears up for historic AFC Challenge League group stage. In the weather forecast, partly to mostly cloudy weather is expected over the country, with light rainfall and snowfall at high altitude areas towards night hours during the next 3 days. Wind gusts are likely over a few places in northern parts of the country during the same period. And that brings us to the end of the news. You can find all our stories on our website and social media. Thank you for watching. Take care. Following public notification dated October 1st, 2025 regarding non-compliance in edible oil packaging, the CCAA and regional offices of Industry, Commerce and Employment conducted comprehensive market surveillance, based on which the CCAA thereby announces the following measures. Number one, temporary arrangement for existing stock. To facilitate the use of existing inventory that cannot be economically returned to suppliers, the CCAA permits the sale of the remaining stock under the condition that all individual packages must be relabeled with stickers showing the correct weight clearly in kilograms or grams and prices adjusted accordingly where applicable. Number two, clarification on reasons for product sale prohibition. The CCAA wishes to clarify that, contrary to common misperception, the following brands and sizes were not asked to be removed from the market due to food safety concerns, but solely due to volume discrepancy issues. First Choice, 3000 milliliters and 5000 milliliters, Blue Poppy, 3000 milliliters and 5000 milliliters, Bengal Gold, 3000 milliliters and 5000 milliliters. Deadline for stocks with corrected labels. Sale of relabeled packages corrected with stickers is permitted until December 31st, 2025, only after which all new batches must carry original company labels with accurate volume or weight descriptions. Any wholesaler or retailer found supplying or selling any products that are not compliant to market standards will be in violation of the Consumer Protection Act 2012 and subjected to appropriate legal action. The authority issues this notification in the interest of safeguarding consumers and ensuring fair and ethical business practices in the market. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system, if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Telecom Limited invites e-tenders from small class contractors for the roof painting works at Bumthang Telecom. Interested bidders are requested to submit your tenders online by November 3rd, 2025, before 12 noon. The tenders will be opened on the same day at 2:30 PM at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 PM. The tenders will be opened on November 4, 2025 at 2 PM. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025, before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play, sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མིག་ཤེས་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསལ་ཏེ་འགྱོ་དེ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन? त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ डिस्टिलेसन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्ता उँधो पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གི་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མརཔ་བཟོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ ང་བཅས་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིསི་གི་ནད་གཞི་འདུག། ཏེ་སའི་ནེ་སིསི་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མེན་ན། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། Because གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འབདཝ་ད་ ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐེའུ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་ཏེ་གནམ་མེད་ས་མེད་ཐེའུ་མས་ལགས། ཨ་ནི་སྐབས་ལུ་ཏེ་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐེའུ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐེའུ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐེའུ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཚུགས་མི་གེ་བ། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཚུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་year ལས་གསརཔ་བཙུགས་པ་ཅིན་ཏེ་1་year ལས་after་2་years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐལ་ཐལ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should to open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play, sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, I am Yeshi Gyaltsen and you're watching the English news on BBS. First, the headlines. Their Majesties the King and Gyaltsuen attend Royal Highland Festival with their Royal Highnesses. Government of India releases over 1.2 billion ngultrum for second phase of infrastructure development project. And Paro FC gears up for historic AFC Challenge League group stage. Now the details. This year's edition of the Royal Highland Festival, held annually in Laya, became all the more special with the presence of Their Majesties the King and Gyaltsuen and Their Royal Highnesses Gyalsey Jigme Namgyal, Gyalsey Ugyen Wangchuck and Gyaltsuen Sonam Yangden. The Royal Highland Festival was initiated upon royal command of His Majesty the King in 2016 to promote highland culture and create opportunities for the highland people to generate income. His Majesty the King has graced the festival each year, accompanied by His Royal Highness Gyalsey Jigme Namgyal in the recent editions, celebrating the occasion with the highland people and visitors. However, the eighth edition of the Royal Highland Festival gained special significance with the presence of Their Majesties the King and Gyaltsuen and the royal children. The two-day festival, attended by the Prime Minister, government officials, local leaders and people of Laya and other highland communities, and a mix of local and international visitors, began with the traditional Chibdril and Marchang ceremony. The festival features a variety of indigenous games, horse races, animal parades, displays for highland products and cuisine, as well as songs and dances. It is also an opportunity for visitors to experience life in Bhutan's highlands by staying in local homestays and interacting with the community. སྒེར་འཛིན་ལཱ་ཁག་གི་བརྟེན་ཏེ་གིས་སྦེ་ཏེ་ད་དཔལ་འབྱོར་གྱི་འབད་རུང་ཡང་ང་བཅས་ར་ད་དང་པ་ལུ་ང་བཅས་ར་རྟ་དེ་ཚུ་ལུ་ཁུར་ཆ་བཀལ་མི་དེ། The Royal Highland Festival has significantly improved our livelihoods by providing the opportunity to earn good income from our horses, yak products, and through the homestay services. Today, we are even experiencing a shortage of homestays due to the increasing number of visitors. Likewise, the festival has also helped us improve our health and hygiene. Even our small children now know how to properly manage their waste. We always offer our prayers and gratitude to His Majesty the King for granting us this precious gift. ཏེ་ད་ང་བཅས་ལ་ཁོག་གསུམ་མི་སེར་ཚུ་ལུ་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཨ་ནི་བཟུམ་ཅིག་ཚུ་གནང་སྟེ་གིས་སྦེ་ཏེ་མི་སེར་ཡང་དུས་གཏན་ཅིག་ར་བཀའ་དྲིན་བསམ་བསམ་ས་ར་ཡོད་ལགས། ཏེ་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་མནོ་ཡི་ལགས། ང་བཅས་ལ་ཡ་གི་མི་སེར་འདི་ཚུ་ཁག་ཆེ་འདུག་ཟེར་མནོ་ཟེར་ཡི་ལགས་ང་ར་གིས། I feel that the people of Laya are extremely fortunate as His Majesty the King and the royal family visited our place and granted us an inspiring speech assuring further support for the Highlanders. For us, it is a rare opportunity to get an audience from His Majesty the King. But today, I feel deeply gratified and blessed that His Majesty and the royal family personally came here to meet with us. I pray that His Majesty the King and the royal family continue to visit our place every year, just like today. ལྟ་བུ་ར་བྱོན་ནི་ཡོད་པའི་གི་ང་རའི་ཁ་ཐུག་ལས་སྨོན་ལམ་ཅིག་ཏེ་ཧིང་དྭངས་མའི་དཀྱིལ་ལས་ར་བཏབ་དོ་ཟེར་ཞུ་དོ་ལགས། As is now tradition for the occasion, the gathering was granted royal toka from His Majesty the King at the festival venue in Langkothang. The annual Laya Run, a highly competitive 25-kilometer race to the venue, was part of the festival. The Royal Highland Festival has grown steadily in popularity since its inception, with an increasing number of local visitors from Thimphu and other districts attending alongside international tourists. We met here 30 years ago when we came on a trek to Laya, and we wanted to have the opportunity to come back to your wonderful country and just see how it had changed in the time that we've been away. The festival, which is a unique opportunity to experience the culture and lifestyle of highland communities and support a way of life that is increasingly under pressure due to globalization, concludes tomorrow. Phub Gyem for BBS News. Her Majesty Queen Mother Dorji Wangmo Wangchuck, the founding president of the Tarayana Foundation, is in Zhemgang on a monitoring visit. Yesterday, on the first day of the visit, Her Majesty visited Joka Gewog and met with the community members of Jokatrong, Kamiti, Chaptempa, Namigrang Barapong and Dali Chiwogs. Her Majesty granted Tokha and Sera to the people. Zhemgang is one of the first few districts where Tarayana began its intervention since its inception in 2003. Over the years, the Tarayana Foundation has implemented several transformative initiatives in Joka Gewog to enhance living standards, strengthen livelihoods, and promote sustainable community development. The interventions include establishing a 17 kilowatt micro hydro power plant in Dali in 2015, which provided clean energy to 30 households until the village was electrified, improved housing conditions for 180 families, built toilets across the five chiwogs, all with funding support from various development partners and philanthropists. ད་རྒྱལ་ཡུམ་རིན་པོ་ཆེ་ནཱ་ཞབས་ཀྱིས་མ་བཅགས་ཏེ་འབད་རུང་ཡང་ཐུགས་ཀྱིས་མཁྱེན་ཏེ་གིས་སྦེ་ཏེ་ད་རེས་ཚུན་ཚོད་རིང་ཁར་ལུ་ང་བཅས་ཇོ་ཁ་རྒེད་འོག་ནང་ Joka is the most remote among the eight gewogs in Zhemgang. Knowing this, Her Majesty has helped provide electricity in Dali Chiwog in 2015 and 2016, which was immensely beneficial. In continuation, Her Majesty has granted housing kidu for 180 households and uplifted the lives of people in Dali, Chapdempa, Barpong, Trong, Kamati Chiwogs. We are utterly grateful to Her Majesty the Queen Mother, the President of the Tarayana Foundation, for the support. ལུ་ཏེ་དབུ་ཁྲིདཔ་འདི་མི་དབང་རྒྱལ་ཡུམ་མ་གཅིག་མཆོག་ཨིནམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The foundation also initiated projects to develop bamboo-based enterprises, train artisans, improve facilities, and support self-help groups, all aimed at strengthening bamboo production and marketing with support from the SAARC Development Fund. དང་ཕུ་ལས་ར་རོགས་ཕམ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་བཟོ་སྟེ་གིས་སྦེ་ཏེ་ཡོད་པའི་ In the past, bamboo crafts were limited to making a few household items. Under Tarayana Foundation's support, we have expanded it to making modern household items, including trays, tissue box, shopping baskets, among other products. Through the foundation, marketing these products have also become convenient, giving us economic opportunities. The foundation is also providing us with training to make new bamboo products. So far, three batches received the training in India. ཐོག་ལུ་སྦེ་ཏེ་ག་ཏེ་སོང་རུང་སོང་ཆོག་ཆོག་སྦེ་ཏེ་གོ་སྐབས་བཟོ་གནང་། In addition, the foundation also carried out nutrition and health advocacy to build community resilience and promote healthy diets during and beyond the COVID-19 pandemic. Additionally, Tarayana Microfinance has rendered its service in the Gewog, enabling access to credit for small-scale businesses. At the same time, the 2024 Building Resilient Commercial Smallholder Agriculture Project focused on smart agriculture, nutrition education, and the empowerment of women and youth in partnership with the World Food Programme and the Ministry of Agriculture. Through these sustained efforts, the Tarayana Foundation continues to foster resilience, self-reliance, and inclusive growth in the most remote communities. Her Majesty will visit more gewogs and schools during the four-day visit. Tsering Zam, BBS News. The government has received over 1.2 billion ngultrum from the Government of India for the second phase of the High Impact Community Development Projects, or HICDP program. The Indian ambassador formally handed over the cheque to the finance minister today. This funding will support nearly 300 projects approved during the second Bhutan-India HICDP committee meeting held last month. The projects include drinking water supply, construction and maintenance of irrigation channels and farm roads, health facilities, agricultural land development, agricultural marketing, and other rural infrastructure developments. Similarly, around 280 projects were approved in the first phase, which are being implemented across the country. To date, 45 projects have been completed, while most of the remaining ones were nearing completion since the start of the Bhutan's 13th five-year plan in July last year. Officials visited three project sites in Thimphu: the construction of North City Bus Terminal at Dechencholing, construction of Bazum near the Centenary Farmers Market, and the blacktopping of Danglo Uluna Chiwog Road in Thimphu. The Ministry of Finance, particularly the Department of Macro Fiscal and Development Finance and the Cabinet Secretariat, will be working closely with the local governments to ensure that these resources are used productively, and ultimately we need to ensure that these resources benefit the citizens of the country. Out of the 85 billion ngultrum that the India has committed towards Bhutan's 13th five-year plan, 10 billion ngultrum has been earmarked for high-impact community development projects. With this release, Bhutan has now received almost 50% of the total funds committed for the HICDPs by the Government of India. Namgay Wangdi for BBS News. Bamboo business is booming in Mongar. Following a surge in the demand for bamboo products, the Tsha Institute in Kalapang expanded from bamboo craft training to a full-fledged enterprise. The institute established its commercial arm, Tsha Enterprise, last year, specializing in producing a range of bamboo furniture, reducing import and creating jobs for locals. Skilled in her craft, 31-year-old Pema Wangmo delicately cuts bamboo pieces to weave handicrafts. She is among the Tsha Institute's growing number of employees. Pema joined a year ago and earns 18,000 ngultrum a month as a trainer. It is enriching. In the past, all I learned from my parents was to weave bangchung. Since I joined the center, I have received training and exposure in India, and I now know how to make more products, including lampshade, fruit baskets, and bags. The center has increased its human resource from four to 13 full-time staff. The Tsha Institute began its entrepreneurial venture last year after the Gyalsung Academy in Bondema sought a huge amount of bamboo for construction works. The center collected bamboo from across the country and supplied over 100 truckloads to the academy. འབྲུག་རྒྱལ་ཁབ་ནང་ལས་ར་པར་ཤི་འདི་བརྟེན་སྦེ་ཕར་བཙོང་མི་ཚུགས་ག་ཟེར། ཏེ་ཁོང་གིས་ཨ་ནེ་སྦེ་གནས་སྐབས་ཅིག་བྱིན་ཏེ་ང་བཅས་ཀྱིས་ད་ང་བཅས་ར། Officials from the Gyalsung project in Bondema asked us to supply local bamboo for scaffolding at the project. So we have collected bamboo from Mongar, Zhemgang and Trashigang. From that venture, we were able to generate income for our farmers, and importantly, we were able to address import of bamboo. We have also saved ourselves some money from this venture for the expansion. ཕན་ཐོགས་ཅི། ཏེ་གསུམ་པ་འདི་ད་ང་བཅས་ར་ལྟེ་བ་གི་ནང་ལུ་ཡང་མ་དངུལ་དུམ་གྲ་ཅིག་བཞག་ནི་གི་གོ་སྐབས་ཐོབ་ཅི་ལགས་འདི་ནང་ལས། To meet the growing demand for bamboo products, the center now focuses on producing furniture, including sofa, bed, table set, showcase, and flower stands. It distributes orders for handicrafts like basket, bangchung, and other household items to 20 farmers' cooperative in Mongar affiliated with Bhutan Tsha Institute. ཚ་བཟོ་གི་ནང་ལུ་ད་ཕར་ནི་ཅར་འབད་རུང་འདྲ་ཧེན་ཌི་ཀརཕ་འབད་རུང་འདྲ་གནམ་མེད་ས་མེད་ཨོར་ཌར། We have been receiving orders for bamboo products in bulk. So, to meet the growing demand, we started the Tsha Enterprise. Today, we are functioning as two entities. First is the Bhutan Tsha Institute, which will continue giving training and exposure to people. The institute will continue to research bamboo and diversification. Meanwhile, the enterprise will escalate production and explore the market. ད་ཨ་ནི་འདི་ཚུ་མང་ཆེ་བ་སྦེ་སྨོ་ལགས་མངམ་སྦེ་བཟོ་ཐབས་ཀྱི་དོན་ལུ་ད་ཨ་ནི་ཨེན་ཊར་པརའིཛ་གིས་སྦེ་འགན་ཁུར་འབག། The enterprise has earned almost a million ngultrum so far since its inception last year. Recently, it sent two truckloads of bamboo products and handicrafts for the Royal Highland Festival. With bamboo abundantly available around and an increasing demand for bamboo products, the center has a promising prospect. For Namgay Wangchuk in Mongar, this is Singye Dema, BBS News. And in sports, Paro FC is gearing up for the group stage of the 2025-26 AFC Challenge League. This is the furthest progression ever achieved by a Bhutanese football club in an AFC competition. This will be Paro FC's second appearance in the tournament. The group stage matches will kick off this Saturday at the Changlimithang Stadium. The team's preparations are in full swing with 23 players, including 11 international recruits. They are currently undergoing intensive training in Thimphu after concluding their final home ground session in Paro last Sunday. There are four teams, including Paro FC, in Group A, and each team will play every other team in the group. All six matches will be played in Thimphu. Paro FC will open their campaign against Al Shabab Club of Oman on Saturday, followed by matches against Altyn Asyr of Turkmenistan on Tuesday and FC Abdysh-Ata of Kyrgyzstan next Friday. Players have expressed strong determination to progress beyond the group stage and secure a spot in the quarterfinals. Very confident because we are working hard. We know it's not going to be easy for us, so we are just working hard. And then if you see our foreigners who are here just 4 or 5 days, everybody is just pushing because we want to qualify. It's not only for Paro FC, it's because of the Bhutan. So we want to push the name of Bhutan. My personal goal is to qualify for quarterfinal, but you have three teams. It's a good team, but Paro, you have to argument for finish for the first position. My experience to Europe is very important for the team. I have confidence for the tournament. As we go into the group stage, we have a bigger challenge ahead. No teams has advanced from South Asia into the group stage of the AFC Challenge League. So basically, this is very important for Paro FC, but it's more important for Bhutan at this moment. Paro FC will have to top the group or be the best ranked runners-up to qualify for the knockout stage. There are five groups featuring 20 teams. Eight teams will advance to the quarterfinals, scheduled for March and April next year. If Paro FC reaches the knockout stage of the 2025-26 AFC Challenge League, it would mark a historic first for a Bhutanese club. For Namgay Wangdi, this is Tandin Phuntsho for BBS News. A recap of the headlines. Their Majesties the King and Gyaltsuen attend the Royal Highland Festival with Their Royal Highnesses. Government of India releases over 1.2 billion ngultrum for second phase of infrastructure development project. And Paro FC gears up for historic AFC Challenge League group stage. In the weather forecast, partly to mostly cloudy weather is expected over the country, with light rainfall and snowfall at high altitude areas towards night hours during the next 3 days. Wind gusts are likely over a few places in northern parts of the country during the same period. And that brings us to the end of the news. You can find all our stories on our website and social media. Thank you for watching. Take care. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Following public notification dated October 1st, 2025, regarding non-compliance in edible oil packaging, the CCAA and regional offices of Industry, Commerce and Employment conducted comprehensive market surveillance, based on which the CCAA thereby announces the following measures. Number one, temporary arrangement for existing stock. To facilitate the use of existing inventory that cannot be economically returned to suppliers, the CCAA permits the sale of the remaining stock under the condition that all individual packages must be relabeled with stickers showing the correct weight clearly in kilograms or grams and prices adjusted accordingly where applicable. Number two, clarification on reasons for product sale prohibition. The CCAA wishes to clarify that, contrary to common misperception, the following brands and sizes were not asked to be removed from the market due to food safety concerns, but solely due to volume discrepancy issues. First Choice, 3000 milliliters and 5000 milliliters, Blue Poppy, 3000 milliliters and 5000 milliliters, Bengal Gold, 3000 milliliters and 5000 milliliters. Deadline for stocks with corrected labels. Sale of relabeled packages corrected with stickers is permitted until December 31st, 2025, only after which all new batches must carry original company labels with accurate volume or weight descriptions. Any wholesaler or retailer found supplying or selling any products that are not compliant to market standards will be in violation of the Consumer Protection Act 2012 and subjected to appropriate legal action. The authority issues this notification in the interest of safeguarding consumers and ensuring fair and ethical business practices in the market. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system, if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Telecom Limited invites e-tenders from small class contractors for the roof painting works at Bumthang Telecom. Interested bidders are requested to submit your tenders online by November 3rd, 2025, before 12 noon. The tenders will be opened on the same day at 2:30 PM at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 PM. The tenders will be opened on November 4, 2025 at 2 PM. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025, before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མིག་ཤེས་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསལ་ཏེ་འགྱོ་དེ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट चढी हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन? त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अनि त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ 100%। Air मा sir. Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ डिस्टिलेसन। यस्तो केराको पत्तामा त ठ्याक्कै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གི་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མེན་ན། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། Because གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འབདཝ་ད་ ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐེའུ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བི་ལཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐེའུ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐེའུ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐེའུ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐེའུ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཚུགས་མི་གེ་བ། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཚུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should to open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. Following public notification dated October 1st, 2025 regarding non-compliance in edible oil packaging, the CCAA and regional offices of Industry, Commerce and Employment conducted comprehensive market surveillance, based on which the CCAA thereby announces the following measures. Number 1, temporary arrangement for existing stock. To facilitate the use of existing inventory that cannot be economically returned to suppliers, the CCAA permits the sale of the remaining stock under the condition that all individual packages must be relabeled with stickers showing the correct weight clearly in kilograms or grams and prices adjusted accordingly where applicable. Number 2, clarification on reasons for product sale prohibition. The CCAA wishes to clarify that, contrary to common misperception, the following brands and sizes were not asked to be removed from the market due to food safety concerns, but solely due to volume discrepancy issues. First Choice, 3000 milliliters and 5000 milliliters, Blue Poppy, 3000 milliliters and 5000 milliliters, Bengal Gold, 3000 milliliters and 5000 milliliters. Deadline for stocks with corrected labels. Sale of relabeled packages corrected with stickers is permitted until December 31st, 2025, only after which all new batches must carry original company labels with accurate volume or weight descriptions. Any wholesaler or retailer found supplying or selling any products that are not compliant to market standards will be in violation of the Consumer Protection Act 2012 and subjected to appropriate legal action. The authority issues this notification in the interest of safeguarding consumers and ensuring fair and ethical business practices in the market. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification identification document. The Bhutan Telecom Limited invites e-tenders from small class contractors for the roof painting works at Bumthang Telecom. Interested bidders are requested to submit your tenders online by November 3rd, 2025, before 12 noon. The tenders will be opened on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited invites e-tenders from eligible firms for the supply of promotional items for the year 2026. E-tender must be submitted online on or before November 3rd, 2025 at 5 p.m. The tenders will be opened on November 4, 2025 at 2 p.m. Hard copy of the EMD must be submitted to the nearest Bhutan Telecom office. For further details, please visit www.tender.bt or contact at procurement@bt.bt. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Telecom Limited invites e-tender from small class contractors for the CGI sheet paintings at Samdrup Jongkhar Region Office. Interested bidders are requested to submit your tenders online on October 30th, 2025, before 12 noon. The tender will be opened on the same day at 2:30 p.m. in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003. གི་མ་དངུལ་བྱིན་དགོ། 14 པ། རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་གང་ཞིག་གི་དགོངས་དོན་ཚུ་གི་ནང་གསལ་བཀོད་དེ་ཡོད་ན་མ་གཏོགས་རྫོང་ཁག་ཆ་མཉམ་གྱི་བར་ན་དངོས་ཟོག་དང་ཞབས་ཏོག་ཚུ་ཐོགས་ཆགས་མེད་པར་འགྲུལ་བསྐྱོད་འབད་དགོ། 15 པ། ཕྱིའི་རྒྱལ་ཁབ་ཚུ་དང་གཅིག་ཁར་ཚོང་སྒྱུར་དང་ཚོང་འབྲེལ་དེ་ཁྲིམས་ཐོག་མཚམས་འཛིན་འབད་དགོ། 16 པ། སྤྱི་ཚོགས་ཀྱི་རྒྱལ་ཡོངས་བདེ་སྲུང་གི་ཉེན་སྲུང་དོན་ལུ་མ་གཏོགས་ཚོང་འབྲེལ་བཅག་འཛིན་འཐབ་ཆོག་པའི་ཁྲིམས་བརྩམ་ནི་མེད། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་རྫོང་ཁག་མཐའ་ཡས་མེད་པར་ཞབས། རྩ་ཚན་15པ་སྲིད་དོན་ཚོགས་པ་དང་པ་སྲིད་དོན་ཚོགས་པ་ཚུ་གི་རྒྱལ་ཡོངས་མཐའ་དོན་འདི་མཐའ་དོན་གཞན་ཆ་མཉམ་ལས་ལྷག་སྟེ་ཁྱབ་ཆེཝ་ངེས་གཏན་བཟོ་ནི་དང་དེའི་དོན་ལུ་ཁྱད་ཆོས་དང་མི་སེར་གྱི་རེ་འདོད་བསྐྱེད་མི་ལུ་གཞི་བཞག་པའི་འགན་ཁུར་ཅན་དང་གཞུང་སྐྱོང་ལེགས་ལྡན་གྱི་གདམ་ཁ་བྱིན་དགོ། གཉིས་པ། སྲིད་དོན་ཚོགས་པ་ཚུ་གིས་རྒྱལ་ཡོངས་གཅིག་མཐུན་དང་ཡར་འཕེལ་ཅན་གྱི་དཔལ་འབྱོར་ཡར་དྲག་གཏང་ནི་དང་རྒྱལ་ཁབ་ཀྱི་བདེ་སྐྱིད་ངེས་གཏན་བཟོ་ནིའི་དོན་གཉེར་